ཐུགས་རྗེ་ཆེན་པོའི་ཐུགས་རྗེའི་རྣམ་འཕྲུལ་གྱིས། དུས་གསུམ་རྒྱལ་བའི་མཁྱེན་བརྩེ་ནུས་པ་རྣམས། རབ་མཛེས་ཕྲིན་ལས་ལྷ་མོའི་སྐུར་བསྟན་ནས། ཕོངས་པ་ཀུན་སྐྱོབ་སྒྲོལ་མའི་ཞབས་ལ་འདུད། ད་ནཱ་ལས་མར་སྐབས་སུ་བབ་པ་ང་བཅས་ར་རྗེ་བཙུན་སྒྲོལ་མའི་གི་ལོ་རྒྱུས་ཏེ་བཤད་པའི་གི་ནང་གསེས་ལུ་ད་ཁ་ཙ་ཁ་ཉིནམ་གི་འདི་གཙོ་བོ་ང་བཅས་ར་སྒྲོལ་མ་རྗེ་བཙུན་སྒྲོལ་མ་འཇིགས་པ་བརྒྱད་སྐྱོབ་ཟེར། ཏེ་འཇིགས་པ་བརྒྱད་ལས་སྐྱོབ་པའི་གི་ལོ་རྒྱུས། སྔོན་ག་དེ་སྦེ་བྱུང་ཡི་ག། བར་དུ་ག་དེ་སྦེ་འོང་ཡི་ག། ལོག་ཕྱིས་སུ་ཏེ་ད་སློབ་དཔོན་ཏི་ལི་པ་དང་ནཱ་རོ་པ་ལས་མར་སྦེ་བརྒྱུད་དེ་གི་སྦེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལས་མར་སྦེ་ཏེ་སློབ་དཔོན་འདི་ཚུ་གིས་སྒྲོལ་མ་ལུ་བསྟེན། སྒྲོལ་མ་སྒྲུབ། སྒྲོལ་མ་ཡི་དམ་དུ་མཛད་པ་ལས་བརྟེན་ཏེ་གི་སྦེ་བྱིན་རླབས་དང་ཐུགས་རྗེ་ག་དེ་སྦེ་བྱུང་ཡི་ག། ད་ཨ་ནི་འདི་ཚུ་གི་འདི་ད་ཧ་ལམ་ཏེ་ཇོ་ནང་རྗེ་བཙུན་ཏཱ་ར་ནཱ་ཐ་གིས་ཏེ་སྒྲོལ་མའི་གི་འབྱུང་ཁུངས་བཤད་མི་དང་འཁྲིལ་ཏེ་གི་སྦེ་ཏེ་ཨ་ནེམ་ཅིག་སྦེ་བཤད་ཚར་ཡི་ལགས། ད་དེ་ནང་གི་གཏམ་རྒྱུད་ཆ་རོགས་ཕྱི་རོལ་ལེ་ཤ་འདུག། ད་དེ་ཚུ་གནམ་མེད་ས་མེད་གཏམ་རྒྱུད་བསྡུས་བསྡུས་སྦེ་ཏེ་དོན་དག་འདི་ཡང་ང་ར་གོང་ལས་མར་བཤད་མི་འདི་ཚུ་དང་ག་ཡི་ཅོག་ར་འཐདཔ་སྦེ་ད་ཨ་ནི་སྦེ་འབད་ནི་འདི་གིས་ལོག་ཅི་ལོག་ཅི་ཏེ་བཅའ་སྡོད་འབད་མི་དགོ་པས། ད་ནཱ་ལས་མར་ད་འཇིགས་པ་བརྒྱད་ལས་སྐྱོབ་ཐངས་འདི་ལུ་ཕྱིའི་འཇིགས་པ་བརྒྱད་དང་ནང་གི་འཇིགས་པ་བརྒྱད་ཟེར་ཏེ་ཡོདཔ་ད་ལུ་ཏེ་ཁ་ཙ་ཁ་ཉིནམ་ཡར་ལས་མར་ཏེ་ང་བཅས་ར་བཤད་མི་གི་འཇིགས་པ་བརྒྱད་སེང་གེ་གླང་ཆེན་མེ་སྦྲུལ་ཆོམ་རྐུན་ཏེ་ལྕགས་སྒྲོག་རྒྱ་མཚོ་ཤ་ཟའི་འཇིགས་པ། ད་ཨ་ནི་འཇིགས་པ་བརྒྱད་ལས་ཏེ་ད་སྐྱོབ་ཐངས་འདི་ད་ཨ་ནི་ཕྱིའི་འཇིགས་པ་བརྒྱད་ལས་སྐྱོབ་པའི་གི་ལོ་རྒྱུས་ཨིན་མས་ལགས། ད་དོན་ཨ་ནི་ལུ་བརྟེན་ཏེ་གི་སྦེ་ད་དེ་ལས་འཇིགས་པ་བརྒྱད་འདི་ནང་གོ་བ་ནང་ཁོག་ནང་ང་བཅས་ར་གིས་ག་དེ་སྦེ་ལེན་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་པཎ་ཆེན་དགེ་འདུན་གྲུབ་པ་གིས་ཏེ་མཛད་བཞག་པའི་གི་ཏེ་སྒྲོལ་མའི་གི་བསྟོད་པ་ལི་ཁྲི་མ་ཟེར་མི་ཅིག་ཡོད་ལགས། ཨ་ནཱ་ལུ་ཏེ་ཁོ་གིས་ག་དེ་སྦེ་གསུངས་ཏེ་བཞག་ནུག་ཟེར་བ་ཅིན་ད་འཇིགས་པ་བརྒྱད་འདི་ཏེ་ང་བཅས་ར་ཕྱིའི་གི་འཇིགས་པ་བརྒྱད་དང་ནང་གི་འཇིགས་པ་བརྒྱད་འབདཝ་ད་ལུ་ད་ང་བཅས་ར་སྒྲོལ་མའི་གི་སྒྲུབ་པ་ཉམས་སུ་ལེན་མི་འདི་ཚུ་གིས་ད་ཕྱིའི་འཇིགས་པ་བརྒྱད་འདི་ང་བཅས་ར་སེང་གེ་གླང་ཆེན་ཨ་ནི་འདི་ཚུ་མ་པ་ད་དེ་ཚུ་འདི་ཏེ་ད་གནམ་མེད་ས་མེད་ར་ད་ད་རེས་ནངས་པ་གི་དུས་ནང་ལུ་ཏེ་འཇིགས་པ་དེ་བཟུམ་བྱུང་ནི་གི་ཉེན་ཁ་ཡང་མིན་འདུག་སྨོ་ཤིག་ལགས། ད་རྩ་བ་འདི་ང་བཅས་ར་ཏེ་སྒྲོལ་མ་ཉམས་སུ་ལེན་མི་གང་ཟག་ཚུ་གིས་འབད་བ་ཅིན་དེ་ལས་ཏེ་ད་གཙོ་བོ་འདི་འཇིགས་པ་བརྒྱད་འདི་ད་ཁ་ནང་ཁོག་ནང་ལོག་ཞིན་ན་ཏེ་ནང་རང་གི་རྒྱུད་ལུ་ཡོད་པའི་གི་འཇིགས་པ། དེ་ལས་ཏེ་དཔེ་བཞག་པ་ཅིན་ཏེ་དང་པ་ར་སེང་གེ་གི་འཇིགས་པ་ཨིན་མས། ད་སེང་གེ་གི་འཇིགས་པ་འདི་ལུ་ཕྱིའི་གི་སེང་གེ་འདི་ད་ལྟོ་ཏེ་ཁ་མཆེཝ་ལག་པ་མདུང་བཞག་ད་ཨ་ནི་སྦེ་ཡོད། ཏེ་ཤ་ཁྲག་སྲོག་ལུ་རྔམ་པ་འདི་ཨིན་མས། ཏེ་ནང་གི་སེང་གེ་འདི་འབད་བ་ཅིན་དེ་ལས་ཏེ་དཔེར་ན་ལུ་སེང་གེ་འདི་སྡོད་ས་འདི་ནགས་ཚལ་ནང་ཨིན། དེ་ལས་སེང་གེ་འདི་གི་སེམས་ལུ་ཞེ་སྡང་དང་དེ་ཚུ་གིས་གང་སྟེ་གི་སྡོདཔ་ཨིན། དེ་ལས་སེང་གེ་འདི་དང་གཅིག་ཁར་ག་ཕྱད་དེ་འབད་དེ་འབད་ས་ཅིག་རུང་ཏེ་ཕར་ལོགམ་འདི་ཟ་ཆོག་ཆོག་ད་ཨ་ནི་སྦེ་གཏུབ་ཆོག་ཆོག་སྦེ་ཡོད་མི་འདི་ད་རྩ་བ་འདི་ང་བཅས་ནང་ནང་ཁོག་ནང་ཡོད་པའི་གི་ང་རྒྱལ་འདི་ཨིན་ཟེར་མས་པ་ལགས། ང་རྒྱལ་སེང་གེའི་འཇིགས་པ་ཟེར། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་གང་ཟག་སོ་སོ་སྐྱེ་བོ་འདི་ཚུ་གི་རྒྱུད་ལུ་ཏེ་ད་འཇིག་ཚོགས་ལུ་ལྟ་བའི་རི་བོ་ཟེར་ཨ་ནི་ད་ནགས་ཚལ་འདི་དཔེར་ན་སེང་གེ་འདི་ཚུ་འཁྱམ་ས་འདི་ནགས་ཚལ་ནང་ཨིན་དོ་བཟུམ་སྦེ་ད་ང་བཅས་ཀྱི་རྒྱུད་ལུ་ཡང་ཏེ་ཕུང་པོ་འཇིག་པའི་གི་ཚོགས་ལུ་བདག་ཏུ་ལྟ་བ་འདི་ཡོད་ནི་འདི་གིས་ཨ་ནི་ནགས་ཚལ་བཟུམ་ཅིག་ཨིན་མས་པ། ད་འཇིག་ཚོགས་ལྟ་བའི་རི་སུལ་གནས་བྱས་ཏེ་ཟེར་ག་ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བ་ཟེར་མི་འདི་ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ཏེ་ད་ང་དང་བདག་ཏུ་འཛིན་ཏེ་སྡོད་པའི་གི་ཕུང་པོ་འདི་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་ཤེས་ཀྱི་ཕུང་པོ་ཟེར་ཕུང་པོ་ལྔ་ཡོད། ཨ་ནི་ལུ་ང་བཅས་ཀྱིས་བདག་ཏུ་འཛིན་ཏེ་སྡོདཔ་ཨིན། ང་ཨིན་ཟེར་ངེ་གི་གཟུགས་ཟེར་ངེ་གི་དེམ་ཟེར། ད་ཨ་ནི་ལུ་ཏེ་ང་བཅས་ར་འཇིག་ཚོགས་ལུ་ལྟ་བ་ཟེར་སླབ་ཨིན། འཇིག་ཚོགས་ལུ་ལྟ་བ་ཟེར་སླབ་མི་འདི་ཨ་ནི་ཕུང་པོ་དེ་དག་ཐམས་ཅད་ཆ་མཉམ་ར་འཇིག་པའི་གི་ཆོས་ཅན་ཨིན། མི་རྟག་པ་ཨིན། མི་བརྟན་པ་ཨིན། ཨིན་རུང་ཏེ་ང་བཅས་ཀྱིས་མི་རྟག་པ་ཨིན་པ་མ་ཤེས། མི་རྟག་པ་ལུ་རྟག་པ་འཛིན། མི་གཙང་བ་ལུ་གཙང་བ་འཛིན་ཏེ་གི་སྦེ་ཏེ་འདུ་ཤེས་ཕྱིན་ཅི་ལོག་གི་སྒོ་ནས་འགྱོ་མི་འདི་ལུ་ཏེ་ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བ་ཟེར། ད་ཨ་ནི་དཔེ་བཞག་པ་ཅིན་སེང་གེ་འཁྱམ་ས་གི་ཏེ་ནགས་ཚལ་བཟུམ་ཅིག་ཨིན་ཟེར་མས་པ། ད་དེ་ལས་ང་བཅས་ཀྱི་རྒྱུད་ལུ་ཁེངས་སེམས་ཡོད་པས། ཁེངས་སེམས་འདི་ག་ཅི་སྨོ་ཟེར་བ་ཅིན་ཁོ་བ་ང་དྲག། ཁེངས་ཟེར་མི་འདི་ཡར་གང་སྡོད་མི་འདི་འབད་དོ་བ། ཁོ་རིགས་ཀྱི་སྒོ་ལས་འབད་ས་ཅིག་རུང་ཁོ་བ་ང་མཐོ། ཡོན་ཏན་འབད་ས་ཅིག་རུང་ཁོ་བ་ང་དྲག། རྒྱུ་འབད་ས་ཅིག་རུང་ཁོ་བ་ང་ཕྱུག་ཟེར་མི་ང་བཅས་ཀྱི་རྒྱུད་ལུ་ཡོད་མི་འདི་ལུ་ཁེངས་སེམས་ཟེར་སླབ་ཨིན། ད་ཨ་ནི་ཏེ་ད་ཁེངས་སེམས། ད་སེང་གེ་གི་རྒྱུད་ལུ་ཡང་ཏེ་ད་སེང་གེ་གི་གྲས་ལས་ཏེ་ད་སེམས་ཅན་གྱི་གྲས་ལས་སྟོབས་ཆེ་ཤོས་ཁོ་ཨིན་མས་ཨིན་མས། ཏེ་ག་ཅི་ར་འབད་ས་ཅིག་རུང་ད་ཨ་ནི་གི་ཁེངས་སེམས་ཡོད་དོ་བཟུམ་སྦེ་ང་བཅས་ཀྱི་རྒྱུད་ལུ་རང་གི་རིགས་ཡོན་ཏན་ད་ཐོས་པ་ད་ཚུལ་ཁྲིམས་བརྟུལ་ཞུགས་ག་ཅི་ལུ་འབད་དེ་འབད་ས་ཅིག་རུང་རང་གི་འདི་ཨིན་ཟེར་འཛིན་སྡོད་མི་འདི། ད་དེ་ལས་སེང་གེ་གི་ལག་པ་ལུ་མདེའུ་ཞྭ་ཡོད་པས། ཏེ་སེང་གེ་གི་ལག་པར་མདེའུ་ཞྭ་འདི་གིས་ག་ར་ཟེར་སླབ་པ་ཏེ་དམག་བཏོན་ཏེ་བཤལ་བཀོ་འབད་དོ་བཟུམ་སྦེ་ང་བཅས་ཀྱི་རྒྱུད་ལུ་ཁེངས་སེམས་འདི་ཡོད་པ་ལས་བརྟེན་ཏེ་ ཏེ་གཞན་ཕ་རོལ་པོ་ཁྱད་དུ་བསད་དེ་གི་སྦེ་ཨིན་མས། དེ་ཚུ་ག་ནི་ཡང་མི་ཤེས་པས་ཟེར། ནི་མི་སྤྱང་ཀ་དེ་ཚུ་ཟེར། རིགས་ཀྱི་སྒོ་ལས་འབད་བ་ཅིན་ཨ་ནི་ཚུ་ཟེར་རིགས་དམན་པ་ཨིན་ཟེར་ཨིན་མས། ཡོན་ཏན་གྱི་སྒོ་ལས་འབད་བ་ཅིན་ཨ་ནི་ཚུ་ག་ནི་ཡང་མི་ཤེས་ཟེར། ད་དེ་ལས་ང་བཅས་ར་ལོངས་སྤྱོད་ཀྱི་སྒོ་ལས་འབད་བ་ཅིན་དེ་ཚུ་ད་ལྟོ་ཟ་ནི་གི་ལྟོ་ཡང་མེད་པས་ཟེར་བ་ལས་ཕ་རོལ་ཁྱད་དུ་བསད་དེ་འགྱོཝ་མས་པ། ད་ཨ་ནི་སེང་གེ་གི་ལག་པར་ཡོད་པའི་གི་རྡེའུ་ཞྭ་བཟུམ་ཅིག་ཨིན་ཟེར་ཨིན་མས། ད་ཨ་ནི་འབདཝ་ད་ལུ་ད་གཙོ་བོ་འདི་སེང་གེ་གི་འཇིགས་པ་ཟེརཝ་ད་ལུ་ཕར་ཕྱི་ཁ་གི་སེང་གེ་རྐྱངམ་ཅིག་མནོ་བསམ་བཏང་ནི་མེན་པར་ཞིནམ་ད་ནང་རང་གི་ནང་ཁོག་ནང་ལོག་ཞིནམ་ད་ང་བཅས་ཀྱི་རྒྱུད་ལུ་ཡོད་པའི་ང་རྒྱལ་འདི་ད་སེང་གེ་འདི་སྡུག་ཤོས་འདི་ཨ་ནི་ཨིན་གསུངམ་མས། ཕྱི་ཁ་གི་སེང་གེ་འདི་ཏེ་རང་གིས་ཕར་གནོད་མ་བཀལ་བ་ཅིན་ཚུར་ཡང་མི་འོང་། རང་ནགས་ཚལ་ནང་ཕར་བཤལ་ཏེ་མ་འགྱོ་བ་ཅིན་སེང་གེ་དང་ཡང་མི་ཕྱད། ད་ཨ་ནི་རང་རང་གི་རྒྱུད་ལུ་ཡོད་པའི་ང་རྒྱལ་འདི་ལྟ་བུ་ན་བུ་ཏེ་ད་ང་ཨིན་ཟེར་ང་དྲག་ཟེར་ང་ད་མཆོག་ཏུ་གྱུར་པ་ཨིན་ཟེར་བའི་སྒང་ལས་ཨ་ནི་ང་རྒྱལ་འདི་གིས་ཏེ་ང་བཅས་ལུ་གནོདཔ་ཨིན་པས། ད་ཨ་ནི་ང་རྒྱལ་སེང་གེ་གི་འཇིགས་པ། ད་སེང་གེ་གི་འཇིགས་པ་ཟེར་མི་འདི་ཏེ་ནང་དུ་ལུ་རང་གི་རྒྱུད་ལུ་ཡོད་པའི་ང་རྒྱལ་འདི་ཨིན། ང་རྒྱལ་འདི་བཅོམ་ནི་གི་ཐབས་ཤེས། ཨ་ནི་ང་རྒྱལ་འདི་བཅོམ་ནི་གི་ཆེད་དུ་ལུ་ཏེ་རྗེ་བཙུན་སྒྲོལ་མ་ལུ་སྐྱབས་འཚོལ། རྗེ་བཙུན་སྒྲོལ་མའི་ཐུགས་རྗེ་བྱིན་རླབས་ཀྱིས་རང་གི་རྒྱུད་ལུ་ཡོད་པའི་ང་རྒྱལ་འདི་ཞི་བཅུག་ཟེར་སྨོན་ལམ་བཏབ་ནི་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་འཇིགས་པ་བརྒྱད་ཀྱི་ནང་ལས་སེང་གེ་གི་འཇིགས་པ་འདི་ཏེ་ནང་ཁོག་ནང་རང་གི་རྒྱུད་ལུ་ཡོད་པའི་ང་རྒྱལ་འདི་ལས་སྐྱབས་ནི་གི་དོན་དག་ལུ་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ད་དེ་ལས་གཅིག་འདི་ང་བཅས་ཀྱི་རྒྱུད་ལུ་ག་ཅི་ཡོད་ཟེར་བ་ཅིན་གཏི་མུག་ཡོད། ད་གཏི་མུག་ཡོད་པ་ལས་བརྟེན་ཏེ་གིས་འཁོར་བར་འཁྱམས། གཏི་མུག་ཡོད་པ་ལས་བརྟེན་ཏེ་གིས་བདག་ཏུ་འཛིན། གཏི་མུག་ཡོད་པ་ལས་བརྟེན་ཏེ་ཕྱིན་ཅི་ལོག་གི་ད་ལྟ་བ་རྣམ་པ་སྣ་ཚོགས་པ་འདི་གཏི་མུག་ལས་བརྟེན་ཏེ་བྱུངམ་ཨིན། ཨ་ནི་སྦེ་འབད་ནི་འདི་གིས་ད་ཨ་ནི་གཏི་མུག་འདི་གླང་ཆེན་བཟུམ་ཅིག་ཨིན་གསུངམ་མས་ཨིན་མས། ད་དཔེ་བཞག་པ་ཅིན་ང་བཅས་ར་གླང་ཆེན་འདི་བཏུལ་དགོ་པ་ཅིན་ཏེ་མགུ་ཏོ་གུ་ལྕགས་ཀྱུ་བཏབ་སྟེ་གིས་བཏུལ་དགོ། དེ་ལས་ག་ཅི་ལོ་གླང་ཆེན་འདི་ད་ཁོ་ར་འདོད་པའི་གིས་མྱོས་ཏེ་གིས་འགྱོ་བ་ཅིན་དེ་ལས་གླང་ཆེན་འདི་གིས་དེ་ལས་གནམ་མེད་ས་མེད་གཞན་ལུ་གནོད་པ་བཀལཝ་མས་པ། ད་ཨ་ནི་བཟུམ་སྦེ་ར་ང་བཅས་ཀྱི་རྒྱུད་ལུ་ཡོད་པའི་གི་གཏི་མུག་འདི་ཏེ་ད་ང་བཅས་ཀྱིས་ག་ཅི་གིས་བཏུལ་དགོ་ཟེར་བ་ཅིན་དྲན་པ་དང་ཤེས་བཞིན། དཔེར་ན་གླང་ཆེན་འདི་བཏུལ་དགོ་པ་ཅིན་དྲན་པ་དང་ཤེས་བཞིན་གྱིས་བཏུལ་དགོ་དོ་བཟུམ་སྦེ། ད་ག་ཅི་ལོ་ལྕགས་ཀྱུ་གིས་བཏུལ་དགོ་དོ་བཟུམ་སྦེ་ང་བཅས་ཀྱི་རྒྱུད་ལུ་ཡོད་པའི་གཏི་མུག་འདི་གཙོ་བོ་འདི་ཏེ་དྲན་ཤེས་ཀྱི་ལྕགས་ཀྱུ་འདི་གིས་བཏུལ་དགོ་གསུངམ་མས། ད་ཁོ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཅི་བླ་མ་སེང་གེ་གི་འཇིགས་པ་ལས་སྐྱབས་ནི་གི་འདི་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་འཇིག་ཚོགས་ལྟ་བའི་རི་སུལ་གནས་བཅས་ཏེ། གཞན་ལས་མཆོག་ཏུ་འཛིན་པའི་ཁེངས་སེམས་ཤིང་སེམས་ཁེངས་ཤིང་། ཕ་རོལ་ཁྱད་དུ་བསད་པའི་སྦར་ཁྱིམ་ཅན། ང་རྒྱལ་སེང་གེའི་འཇིགས་པ་བསྐྱབ་ཏུ་གསོལ་ཟེར་གསུངས་ནུག། ད་ཨ་ནི་གཉིས་པ་གླང་ཆེན་གྱི་འཇིགས་པ་འདི་ག་དེ་སྦེ་གསུངས་ནུག་ཟེར་བ་ཅིན་དྲན་ཤེས་ལྕགས་ཀྱུ་རྣོན་པོས་མ་བཏུལ་ཞིང་། འདོད་ཡོན་ཉི་ཤུ་འཐུངས་པས་འཐུངས་པའི་མཐུས། ལོག་པའི་ལམ་ཞུགས་གནོད་སེམས་མཆེ་བ་གཙིགས། གཏི་མུག་གླང་པོའི་འཇིགས་པ་བསྐྱབ་ཏུ་གསོལ་ཟེར། ཨ་ནི་དཔེར་ན་གླང་ཆེན་འདི་ལྕགས་ཀྱུ་གིས་མ་བཏུལ། དེ་ལས་ཁོ་ར་ཨ་ནི་འདོད་ཆགས་ཀྱིས་མྱོས་ཏེ་གིས་སྦེ་འགྱོ་སྒང་ལས་གླང་ཆེན་འདི་ག་ཅི་གིས་བཀག་མི་ཚུགས་ཟེར་མས་པ། ད་ཨ་ནི་ལས་ལོག་པའི་ལམ་ལུ་ཕར་ཞུགས་ཏེ་གིས་སྦེ་གླང་ཆེན་འདི་གིས་ག་ཕྱད་ས་ལུ་ཕར་མཆེ་བ་གིས་ཏེ་ལྷ་པ་གིས་ཏེ་འཐུ་བཀོ་མཆེ་བ་གིས་སྤེ། ད་ཨ་ནི་སྦེ་འགྱོ་དོ་བཟུམ་སྦེ་ར་ང་བཅས་ཀྱི་རྒྱུད་ལུ་ཡོད་པའི་གཏི་མུག་འདི་ཏེ་གླང་ཆེན་དང་ཅོག་ར་འཐད། ཨ་ནི་དྲན་ཤེས་ཀྱི་ལྕགས་ཀྱུ་འདི་གིས་མ་བཏུལ་བ་ཅིན་ཨ་ནི་གཏི་མུག་གི་དབང་དུ་འགྱོ་བའི་སྒང་ལས་ཏེ་གཏི་མུག་ལས་བརྟེན་ཏེ་འདོད་ཆགས་ཞེ་སྡང་འདི་ཚུ་ག་ར་དེ་ལས་བརྟེན་ཏེ་བྱུང་དགོ། ད་ཨ་ནི་ལས་བརྟེན་ཏེ་ཉོན་མོངས་པ་གཞན་འདི་ཚུ་གིས་ཏེ་མྱོས་པའི་སྒང་ལས་དེ་ལས་ལམ་ལོག་པ་ལུ་ཞུགས་ཏེ་འགྱོ་ཡི་གསུངམ་མས། ཡར་འཕགས་པའི་གི་ལམ་ལུ་མེན་པར་མར་ངན་སོང་གི་ལམ་ལོག་པ་ལུ་ཞུགས་ཏེ་འགྱོཝ་ད་ལུ་ད་ཨ་ནི་ཏེ་ང་བཅས་ར་གླང་ཆེན་ལུ་ཡོད་པའི་གི་མཆེཝ་འདི་ཏེ་བཟུམ་སྦེ་ཏེ་ད་ང་བཅས་ཀྱི་རྒྱུད་ལུ་ཨ་ནི་གི་ཏེ་གཏི་མུག་འདི་ལས་བརྟེན་ཏེ་ཨིན། ད་ཨ་ནི་འབད་ནི་འདི་གིས་ཏེ་གཏི་མུག་གླང་ཆེན་གྱི་འཇིགས་པ་འདི་ལས་བསྐྱབ་ཏུ་གསོལ་ཟེར་རྗེ་བཙུན་སྒྲོལ་མ་ལུ་ད་དོན་དག་ངོ་མ་འདི་རང་གི་རྒྱུད་ལུ་ཡོད་པའི་གཏི་མུག་འདི་ལས་བསྐྱབ་ནི་གི་ཆེད་དུ་ལུ་གསོལ་བ་བཏབ་དགོ་ཟེར་ཨིན་མས། ད་དེ་ལས་ད་གཅིག་འདི་ང་བཅས་ར་སེང་གེ་གླང་ཆེན་དེ་ལས་མེ། ད་མེའི་འཇིགས་པ་ལས་ཏེ་རྗེ་བཙུན་སྒྲོལ་མ་གིས་སྐྱོབ་པའི་གཏམ་རྒྱུད་འདི་ཚུ་ཡང་འགོ་ལས་ལེ་ཤ་བཤད་ཅི་སྨོ། ཨ་ནི་ཕྱིའི་གི་མེ་སྨོ། ནང་ཁོག་ནང་གི་མེ་འདི་ང་བཅས་ཀྱི་རྒྱུད་ལུ་ཡོད་པའི་གི་ཞེ་སྡང་འདི་ཨིན་གསུངམ་མས། དཔེར་ན་རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་གིས་ཏེ་ད་གཉེན་གྱི་ཕྱོགས་ལ་འདོད་ཆགས་ཆུ་ལྟར་གཡོ། དགྲ་ཡི་ཕྱོགས་ལ་ཞེ་སྡང་མེ་ལྟར་འབར་ཟེར་འདུག་པ་སྨོ། ད་ང་བཅས་ར་མེ་འདི་ཏེ་ཞེ་སྡང་གི་དཔེ་སྦེ་བཞགཔ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་མེ་འདི་གནམ་མེད་ས་མེད་འབར་མི་འདི་ད་དེ་ནང་ལུ་པཎ་ཆེན་དགེ་འདུན་གྲུབ་ཀྱིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། ཚུལ་མིན་ཡིད་བྱེད་རླུང་གིས་བསྐུལ་བ་ལས། ཉེས་སྤྱོད་དུད་སྤྲིན་འཁྲིགས་པའི་ཀློང་དཀྱིལ་ན། དགེ་བའི་ནགས་ཚལ་བསྲེག་པའི་ནུས་པ་ཅན། ཞེ་སྡང་མེ་ཡི་འཇིགས་པ་བསྐྱབ་ཏུ་གསོལ་ཟེར། དཔེར་ན་ང་བཅས་ཕྱི་ཁ་གི་མེ་འདི་མེ་ཆུང་ཀུ་ཅིག་གི་མེ་འདི་འབད་ས་ཅིག་རུང་དེ་གུ་ལུ་རླུང་གི་རླུང་ཕོག་པ་ཅིན་དེ་ལས་རླུང་འདི་གིས་མེ་སྦོམ་སྦེ་འབར། དེ་ལས་མེ་སྦོམ་འདི་འབར་བའི་སྒང་ལས་དུ་པ་གནམ་མེད་ས་མེད་ཀྱི་འཁྲིགས། དེ་ལས་ལྷག་པར་དུ་མེ་འདི་གིས་ག་ཅི་འབད་འོང་ཟེར་བ་ཅིན་ཏེ་ང་བཅས་ར་ནགས་དང་ནགས་ཚལ་འདི་ཚུ་ཆ་མཉམ་ཏེ་བསྲེག་པའི་གི་ནུས་པ། གྲོང་ཁྱིམ་འདི་ཚུ་ཡང་བསྲེག་པའི་གི་ནུས་པ་འདི་ ཏེ་ག་ལུ་ཡོདཔ་སྨོ་ཟེར་བ་ཅིན་མེ་འདི་ལུ་ཡོདཔ་ཨིན། ཨ་ནི་དང་ཅོག་ར་འཐདཔ་སྦེ་ང་བཅས་ཀྱི་རྒྱུད་ལུ་ཡོད་པའི་གི་ཞེ་སྡང་འདི་མེ་བཟུམ་ཅིག་ཨིན། ཞེ་སྡང་འདི་ག་ཅི་ལས་བརྟེན་ཏེ་བྱུངམ་སྨོ། ཚུལ་མིན་ཡིད་བྱེད་ཟེར། དཔེར་ན་ལུ་ཚུལ་བཞིན་མ་ཡིན་པའི་ཡིད་བྱེད་ཟེར་བ་ཅིན་ད་ཕར་རང་གི་ཙིགཔ་ཟ་སའི་གི་ཡུལ་འདི་ལུ་གཙོ་བོ་འདི་རང་གི་རྣམ་རྟོག་གིས་ཨིན་མས་པ། ཁོ་ངེའི་དགྲ་ཨིན། ཁོ་ང་ལུ་ཨ་ནི་སྦེ་འབད་ཡི། ཁོ་གིས་ཨ་ནི་སྦེ་སླབ་པས་ཟེར་མི་གི་ད་ཚུལ་བཞིན་མ་ཡིན་པའི་ཡིད་བྱེད་འདི་དཔེར་ན་རླུང་བཟུམ་ཅིག་ཨིན། ཨ་ནི་གིས་བསྐུལ་བའི་སྒང་ལས་དེ་ལས་གནམ་མེད་ས་མེད་ཀྱི་ད་སྡོད་སྡོད་པ་ནང་ཁོག་ནང་ལུ་ཙིགཔ་ཟ་མི་འདི་བལྟ་སྟེ་སྨོ། དཔེར་ན་ལུ་རླུང་གིས་ག་ཅི་མེ་ཕུ་བའི་སྒང་ལས་ཏེ་མེ་འདི་ལས་དུ་པ་གནམ་མེད་ས་མེད་ཐོན་དོ་བཟུམ་སྦེ། ད་མེ་འདི་གནམ་མེད་ས་མེད་ཤུགས་སྦེ་འབར་བའི་སྒང་ལས་ཏེ་རི་དྭགས་ནགས་ཚལ་ཐམས་ཅད་བསད་དོ་བཟུམ་སྦེ་ང་བཅས་ཀྱི་རྒྱུད་ལུ་ཡོད་པའི་གི་ཞེ་སྡང་འདི་གནམ་མེད་ས་མེད་ཡར་འཕར་བའི་སྒང་ལས་ཏེ་རང་གི་རྒྱུད་ལུ་ཡོད་པའི་གི་དགེ་བ་ག་ཅི་ར་བསགས་བསགསཔ་ཡོད་དེ་འབད་ས་ཅིག་རུང་དེ་ལས་ཞེ་སྡང་གི་མེ་འདི་གིས་བསད་ད་སོང་མས། རྒྱལ་སྲས་ཞི་བ་ལྷ་གིས་ག་དེ་སྦེ་གསུངས་ཡི་ཟེར་བ་ཅིན། བསྐལ་པ་སྟོང་དུ་བསགས་པ་ཡི། སྦྱིན་དང་བདེ་གཤེགས་མཆོད་ལ་སོགས། ལེགས་སྤྱད་གང་ཡིན་དེ་ཀུན་ཀྱང་། ཁོང་ཁྲོ་གཅིག་གིས་འཇོམས་པར་འགྱུར་རོ་ཟེར། ཁོང་ཁྲོ་དང་ཞེ་སྡང་ཟེར་མི་འདི་ཧ་ལམ་ཏེ་ད་དོན་ཆེན་མིང་གི་རྣམ་གྲངས་ས་སུ་ཅིག་ཨིན། ཨ་ནི་སྦེ་འབདཝ་ད་ལུ་དེ་ལས་ཁོང་ནས་ཁྲོ་བ་དང་ཞེ་ནས་སྡང་བ་ཟེར་མི་འདི། ཁོང་ཟེར་མི་འདི་ནཱ་རང་གི་ནང་ཁོག་ནང་སླབ་ཨིན། ཁྲོ་ཟེར་ནང་ཁོག་ནང་ར་ཙིགཔ་ཟ་མི་འདི། ཞེ་ཟེར་མི་འདི་ནཱ་རང་གི་ནང་ཁོག་ནང་སླབ་ཨིན། ནཱ་ལས་ར་གཞན་ལུ་སྡང་སྟེ་གི་སྦེ་ཙིགཔ་ཟ་འོང་མི་འདི་ལུ་ཞེ་སྡང་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ཚུལ་མིན་ཡིད་བྱེད་ཀྱི་རླུང་གིས་བསྐུལ་བའི་སྒང་ལས་དེ་ལས་དགེ་བའི་ནགས་ཚལ་འདི་བསད་འོང་སོང་མས། ད་ང་བཅས་ཀྱི་རྒྱུད་ལུ་དང་པ་ར་ཚུལ་མིན་ཡིད་བྱེད་ཀྱི་བློ་འདི་བྱུང་། དེ་ལས་བརྟེན་ཏེ་གི་ཉེས་སྤྱོད་རྣམ་པ་སྣ་ཚོགས་པ་འབད། དེ་ལས་བརྟེན་ཏེ་དེ་ལྟ་བུའི་གི་ཞེ་སྡང་གི་ལས་འདི་གིས་ང་བཅས་ཀྱི་རྒྱུད་ལུ་བསགས་ཏེ་བཞག་ཡོད་པའི་བསྐལ་པ་སྟོང་ཁྲི་འབུམ་ལ་སོགས་པའི་བསགས་བཞག་བཞག་པའི་གི་དགེ་བ་ཡོད་དེ་འབད་ས་ཅིག་རུང་ཁོང་ཁྲོ་དང་ཞེ་སྡང་ལྟ་བུ་ཅིག་སྐྱེས་ད་པ་ཅིན་ཏེ་དེ་གིས་འཇོམས་ཏེ་བཏང་ད་ཟེར། ཨ་ནི་ལས་བརྟེན་ཏེ་ང་བཅས་ར་ཞེ་སྡང་ལྟ་བུའི་སྡིག་པ་མེད། བཟོད་པ་ལྟ་བུའི་དཀའ་ཐུབ་མེད་ཟེར་གསུང་དགོ་མི་འདི་ཨ་ནི་མས། ད་ཨ་ནི་འབདཝ་ད་ལུ་ཏེ་ཞེ་སྡང་མེ་ཡིས་འཇིགས་པ་བསྐྱབ་ཏུ་གསོལ་ཟེར་ངེ་གི་རྒྱུད་ལུ་ཡོད་པའི་གི་མེ་བཟུམ་སྦེ་འབར་སྡོད་མི་ཞེ་སྡང་འདི་ཏེ་རྗེ་བཙུན་སྒྲོལ་མ་ཁྱོད་ཀྱི་ཐུགས་རྗེ་བྱིན་རླབས་ཀྱིས་ཞི་བར་གྱུར་ཅིག་ཟེར། དེ་ལས་སྐྱབས་པར་མཛོད་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ་དགོ་མས་ལགས། ད་ཕྱི་ཁ་གི་རྐྱངམ་ཅིག་མནོ་བསམ་མ་བཏང་མས། ད་དེ་ལས་ཆོམ་རྐུན་ཡོད། ཆོམ་རྐུན་གྱི་འཇིགས་པ་འདི་མས། སྦྲུལ་གྱི་འཇིགས་པ་འདི་མས། ད་སྦྲུལ་གྱི་འཇིགས་པ་འདི་ག་དེ་སྦེ་སྨོ་ཟེར་བ་ཅིན་པཎ་ཆེན་དགེ་འདུན་གྲུབ་ཀྱིས་ག་དེ་སྦེ་གསུངས་ནུག་ཟེར་བ་ཅིན་སྦྲུལ་གྱི་འཇིགས་པ་འདི་ནང་ལུ་ཏེ་ད་མ་རིག་འཐིབས་པའི་ཁུང་དུ་མངོན་ཞེན་ཞིང་། གཞན་འབྱོར་ཕུན་ཚོགས་མཐོང་ཚེ་མི་བཟོད་པ། གདུག་པའི་དུག་གིས་མྱུར་དུ་ཁྱབ་བྱེད་པའི། ཁྲག་འཐུང་སྦྲུལ་གྱི་འཇིགས་པ་བསྐྱབ་ཏུ་གསོལ། ད་ཕྱི་ཁ་གི་སྦྲུལ་འདི་མེན་མ་ཤེས་ད་ནང་ཁོག་ནང་གི་སྦྲུལ་འདི་ང་བཅས་ར་ལུ་ཡོད་པས་གསུངས་མས། ཨ་ནི་ག་ཅི་སྨོ། ཕྲག་དོག་འདི། ཕྲག་དོག་འདི་གཞན་གྱི་ཕུན་ཚོགས་ཡོན་ཏན་རིགས་སྟོབས་མངའ་ཐང་ག་ཅི་མཐོང་ནི་འབད་ས་ཅིག་རུང་དེ་ལུ་མི་བཟོད་པ་ཨིན་མས། ད་ཨ་ནི་ལུ་ང་བཅས་ར་ཕྲག་དོག་ཟེར་སླབ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཕྲག་དོག་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་མ་རིག་འཐིབས་པའི་ཁུང་དུ་མངོན་ཞེན་ཅིང་ཟེར། མ་པ་སྦྲུལ་འདི་ཚུ་ཧ་ཁ་ཧོ་ཁ་ནང་མར་སྡོད་འོང་མས་ཏེ་སྨོ་ཤིག། ཕར་ཨ་ནི་ཀ་ཁ་གི་ཁུག་ནང་མར་བྱག་གི་འོག་ལས་ཕར་ཨ་ནི་སྦེ་སྡོད་དོ་བཟུམ་སྦེ་ཏེ་ཕྲག་དོག་འདི་ང་བཅས་ཀྱི་རྒྱུད་ལུ་གཙོ་བོ་འདི་རྒྱུ་མ་རིག་པ་ཡོད་པ་ལས་བརྟེན་ཏེ་མ་རིག་པའི་གི་ཏེ་ད་ཨ་ནི་གི་ཏེ་དོང་ཕུག་བཟུམ་བྱག་ཕུག་བཟུམ་འདི་ཚུ་ནང་ལུ་སྡོད་ཞིན་ན་གཞན་འབྱོར་ཕུན་སུམ་མཐོང་ཚེ་མི་བཟོད་པ་ཟེར། གཞན་གྱི་འབྱོར་པ་ཕུན་སུམ་ཚོགས་པ་ཆོས་ཡོན་ཏན་རིགས་མངའ་ཐང་སྟོབས་ག་ཅི་ར་མཐོང་སྟེ་འབད་ས་ཅིག་རུང་ཕྲང་ཕྲང་དེ་ལུ་མ་དགའ་བའི་གི་སེམས་སྐྱེ་སྨོ་ཤིག། ཨ་ནི་སྦེ་འབད་སྒང་ལས་གདུག་པའི་དུག་གིས་མྱུར་དུ་ཁྱབ་བྱེད་པའི་ཟེར། ཨ་ནི་སྦྲུལ་འདི་གིས་སོ་ག་བཏབ་ས་ལུ་སྦྲུལ་འདི་གི་དུག་འདི་གིས་ཁྱབ་སྟེ་འགྱོ་ཡི་ཨིན་མས། ཨ་ནི་བཟུམ་སྦེ་ཕྲག་དོག་འདི་ག་ཡོད་ས་ལུ་ཏེ་དུག་བཟུམ་ཅིག་ཨིན་ཟེར། ཕྲག་དོག་འདི་ར་ཡོད་པའི་སྒང་ལས་ཏེ་མི་འདི་གི་སེམས་ལུ་ཞི་བདེ་མེད། བཟའ་བ་ལུ་བཅུད་མེད། ཉལ་བ་ལུ་གཉིད་མེད་ཟེར་སླབ་དོ་བཟུམ་སྦེ་ང་བཅས་ར་འཇིག་རྟེན་པའི་གི་གཏམ་དཔེ་ལས་སླབ་ནི་འདུག་པ་སྨོ། རང་བཟའ་ནི་མེད་པའི་སྡུག་བསྔལ་བ་འདི་རོགས་གྲང་མྱོང་ནི་ཡི་ཚ་གྱང་འདི་ཆེ་ཟེར་མི་འདི་ཨ་ནི་གཙོ་བོ་འདི་ཕྲག་དོག་ཨིན། ད་ཨ་ནི་ང་བཅས་ཀྱི་རྒྱུད་ལུ་ཡོད་པ་ལས་བརྟེན་ཏེ་གིས་སྦེ་ཕྲག་དོག་འདི་སྦྲུལ་བཟུམ་ཅིག་ཨིན། དེ་ལྟ་བུའི་ཕྲག་དོག་གི་འཇིགས་པ་ལས་སྐྱབས་གནང་ཟེར་གསོལཝ་བཏབ་ཨིན་པས་ལགས། ད་དེ་ལས་གཅིག་འདི་པཎ་ཆེན་དགེ་འདུན་གྲུབ་ཀྱིས་ག་དེ་སྦེ་གསུངས་ནུག་ཟེར་བ་ཅིན། བརྟུལ་ཞུགས་དམན་པའི་འགྲོ་ཀུན་འཇིགས་རུང་དང་། རྟག་ཆད་མྱ་ངམ་ཐང་ལ་རབ་རྒྱུ་ཞིང་། ཕན་བདེའི་གྲོང་དང་དགོན་པ་ཀུན་འཇོམས་པའི། ལྟ་ངན་རྐུན་པོའི་འཇིགས་པ་བསྐྱབ་ཏུ་གསོལ་ཟེར་མི་འདི་ཨ་ནི་ང་བཅས་ཀྱི་ད་ཆོམ་རྐུན་གྱི་འཇིགས་པ་ལས་རྗེ་བཙུན་སྒྲོལ་མ་གིས་སྐྱབས་པའི་གི་གཏམ་རྒྱུད་བཤད་ཅི་པ་སྨོ། ད་ཨ་ནི་ཆོམ་རྐུན་འདི་གཙོ་བོ་ངོ་མ་འདི་ང་བཅས་ཀྱི་རྒྱུད་ལུ་ཡོད་གསུངས་མས། ང་བཅས་ཀྱི་རྒྱུད་ལུ་ཡོད་པའི་གི་ལྟ་བ་ངན་པ། ད་ལྟ་བ་ངན་པ་ཟེར་བ་ཅིན་དཔེར་ན་མུ་སྟེགས་པའི་གི་ལྟ་བ། དེ་བཟུམ་སྦེ་ལྟ་བ་ངན་པ་གི་ནང་ལས་ད་ཅི་ཡར་གུ་ལས་མར་ཏེ་གསུངས་དོ་བཟུམ་སྦེ་དེ་ལས་ཏེ་ང་བཅས་ར་ཕུང་པོ་འཇིག་པའི་ཚུལ་ལུ་བདག་ཏུ་ལྟ་བའི་ལྟ་བ། ཚུལ་ཁྲིམས་དང་བརྟུལ་ཞུགས་མཆོག་ཏུ་འཛིན་པའི་གི་ལྟ་བ། དེ་ལས་ལྟ་བ་ལུ་ཆད་ལྟ་ལོ་ཡོད་རྟག་ལྟ་ལོ་ཟེར་ལེ་ཤ་ཡོད། ཆོས་ཐམས་ཅད་ད་ཆ་མཉམ་ར་རྟག་པ་ཨིན་འགྱུར་བ་མེད་མནོ་འཛིན་པའི་གི་རྟག་ལྟ། ལས་རྒྱུ་འབྲས་མེད་ཚེ་སྔ་ཕྱི་མེད་དེ་ཚུ་དོན་ལུ་མ་ག་ནི་མེད་མནོ་ཆད་པ་འཛིན་པའི་གི་ཆད་ལྟ། ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་དཔེ་བཞག་པ་ཅིན་ང་བཅས་ཀྱི་རྒྱུད་ལུ་ཡོད་པའི་གི་ཏེ་དགེ་བ་དེ་དག་ཐམས་ཅད་ཨརཝ་རྐུ་འབག་མི་འདི་ག་སྨོ། ད་ཨ་ནི་ ལྟ་བ་ངན་པ་འདི་གིས་ཨརཝ་རྐུ་འབག་པས། དཔེར་ན་ང་བཅས་རྒྱུ་ནོར་ལོངས་སྤྱོད་འདི་ཚུ་ཕྱི་ཁ་གི་ཆོམ་རྐུན་འདི་ཚུ་གིས་བཅོམ་དོ་བཟུམ་སྦེ་ཏེ་ཁོང་གིས་བཅོམ་ཨིན། ཨ་ནི་འབདཝ་ད་ལུ་བརྟུལ་ཞུགས་དམན་པའི་འགྲོ་ཀུན་འཇིགས་རུང་དང་ཟེར་བ། བརྟུལ་ཞུགས་དམན་པ་ཟེར་བ་ཅིན་ཏེ་ང་བཅས་ར་དམ་པའི་གི་ཆོས་དང་མཐུན་པའི་གི་སྤྱོད་པ་ཏེ་དེ་ཚུ་ཚུལ་བཞིན་དུ་མ་འབད་བ་ཞིནམ་ད་ད་བརྟུལ་ཞུགས་དམན་འདི་གིས་ད་ཨ་ནི་ཆོམ་རྐུན་འདི་ཚུ་ག་ཏེ་སྡོད་འོང་། མི་མེད་པའི་གི་ས་ཆ་སྟོངམ་ནང་པ་ཏེ་སྒུག་སྟེ་སྡོད་འོང་མས་ཏེ་སྨོ་ཤིག། ད་ཨ་ནཱ་ལུ་ཚུར་མི་ཅིག་ཐོན་པ་ཅིན་ང་བཅས་ཀྱིས་བཅོམ་ནི་ཨིན་ཟེར། ད་ཨ་ནི་ང་བཅས་ཀྱི་བརྟུལ་ཞུགས་འདི་ཨིན་གསུངམ་མས། རྟ་ཆེན་མྱ་ངམ་ཐང་ལ་རབ་རྒྱུ་ཞིང་ཟེར། ཆོམ་རྐུན་འདི་ཚུ་ད་ཁྲིག་ཁྲི་སྐབས་སུ་ཡར་ཡར་རྒྱུག་མར་མར་རྒྱུག། ཏེ་གནམ་མེད་ས་མེད་ཀྱི་འུ་སྡུག་ཐང་ཆད་ཁོང་ར་ཨ་ནི་སྦེ་འགྱོཝ་མས་སྨོ། ཨ་ནི་བཟུམ་སྦེ་མྱ་ངམ་གྱི་ཐང་ཟེར་བ་ཅིན་ཨ་ནི་ད་རེས་ནངས་པ་ང་བཅས་ར་ཏེ་ཌེ་ཟརཊ་ཟེར་ཕྱི་གླིང་པའི་ཁ་ནང་ལས་སླབ་ནི་འདུག་པ་སྨོ། ད་ཨ་ནི་བྱེ་ཐང་ས་སྐམ་རྡོ་སྐམ་ཆུ་མེད་པའི་གི་ལུང་པ་འདི་ཚུ་ལུ་མྱ་ངམ་གྱི་ཐང་ཟེར་སླབ་ཨིན། ད་ཨ་ནི་བཟུམ་སྦེ་མས། ད་ཆོམ་རྐུན་འདི་ཚུ་སྡོད་ས་འདི་ཨ་ནཱ་པ་སྡོད་འོང་ཟེར། འགྲོ་དགོན་པ་འཇིགས་རུང་བ། མི་མེད་པའི་ས་ཆ་དེ་བཟུམ་སྦེ་མྱ་ངམ་གྱི་ཐང་འདི་ཚུ་ནང་ད་ཁོང་གིས་ལཱ་འདི་ག་ཅི་འབད་འོང་ཟེར་བ་ཅིན་ཏེ་གྲོང་ཁྱེར་དགོན་པ་འདི་ཚུ་ཁོང་གིས་བཅོམ་སྟེ་བདའ་འོང་མས་ཏེ་ཨིན་མས། དེ་ནང་ལས་བཅོམ་སྟེ་ཨ་ནི་བཟུམ་སྦེ་དེ་ལས་ང་བཅས་ཀྱི་རྒྱུད་ལུ་ཡོད་པའི་གི་ལྟ་བ་ངན་པ་འདི་གིས་གནས་སྐབས་ཀྱི་ཕན་པ་དང་མཐར་ཐུག་གི་བདེ་བ་འདི་ཚུ་ཆ་མཉམ་ར་ཨ་ནི་ལྟ་བ་ངན་པ་འདི་གིས་བཅོམ་ཨིན། དེ་འབད་ནི་འདི་གིས་ལྟ་ངན་འདི་རྐུན་པོ་བཟུམ་ཅིག་ཨིན། ཆོམ་རྐུན་བཟུམ་ཅིག་ཨིན། ཨ་ནི་ང་བཅས་ཀྱི་རྒྱུད་ལུ་ཡོད་པའི་ལྟ་བ་ངན་པ་འདི་ཏེ་ད་ཨ་ནི་ཆོམ་རྐུན་ལྟ་བུ་འདི་རྗེ་བཙུན་སྒྲོལ་མའི་ཐུགས་རྗེ་བྱིན་རླབས་ཀྱིས་དེ་ལས་བསྐྱབ་ཏུ་གསོལ་ཟེར། ལྟ་བ་ངན་པ་ལས་ཏེ་སྐྱོབ་པ་ལུ་གསོལ་བ་བཏབ་ཨིན་གསུངམ་མས། ད་དེ་ལས་གཅིག་འདི་ཏེ་ལྕགས་སྒྲོག་གི་འཇིགས་པ་འདི་སྨོ། འཇིགས་པ་བརྒྱད་ནང་ལས་ད་ལྕགས་སྒྲོག་ཟེར་མི་འདི་ང་བཅས་ར་བསྡམས་བཞག་མི་རྐངམ་ལགཔ་ཏེ་ག་ར་ལྕགས་རྐྱབ་སྟེ་སྤར་མ་ཚུགསཔ་བཟོ་བཞག་མི་འདི་ལུ་ལྕགས་སྒྲོག་ཟེར་སླབ་ཨིན། བཙོན་ཁང་ནང་བཙུགས་བཞག་པའི་སྐབས་ལུ་ཏེ་སྡོད་ས་འདི་བཙོན་ཁང་ནང་ད་བཙོན་ཁང་ནང་སྡོད་པའི་སྒང་ལས་ད་ང་བཅས་ར་ཏེ་ལགཔ་རྐངམ་འདི་ཚུ་ག་ར་ལྕགས་རྐྱབ་སྟེ་གི་སྦེ་ཏེ་བཞགཔ་ད་ལུ་ལྕགས་སྒྲོག་གི་འཇིགས་པ་ཟེར་སླབ་ཨིན། བཙོན་གྱི་འཇིགས་པ་ཟེར་སླབ་ཨིན། ཏེ་དོན་དག་གཅིག་ཨིན་མས། ད་ཨ་ནི་ག་དེ་སྦེ་ཡོད་ཟེར་བ་ཅིན་པཎ་ཆེན་དགེ་འདུན་གྲུབ་པ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ལྕགས་སྒྲོག་གི་འཇིགས་པ་འདི་ལུས་ཅན་རང་དབང་མེད་པར་འཆིང་བྱེད་ཅིང་། ཨ་ནི་མས། ག་ཅི་ལོ། མི་བཟད་སྲིད་པའི་བཙོན་ཁང་ར་བ་རུ། ལུས་ཅན་རང་དབང་མེད་པར་འཆིང་བྱེད་ཅིང་། སྲེད་པའི་སྒོ་ལྕགས་གཡས་ཀྱིས་འཁྱུད་པ་ཡི། སེར་སྣའི་ལྕགས་སྒྲོག་འཇིགས་པ་བསྐྱབ་ཏུ་གསོལ། ད་ཨ་ནི་ལྕགས་སྒྲོག་འདི་ང་བཅས་ཀྱི་རྒྱུད་ལུ་ཡོད་པའི་སེར་སྣ་འདི་ཨིན་གསུངམ་མས། ཏེ་གཞན་ལུ་ཡང་བྱིན་མ་ཚུགས། རང་ཡང་ཟ་མ་ལོང་། དགེ་བ་ལུ་བཏང་མ་ལོང་འབད་མི་འདི་ལུ་སེར་སྣ། སེར་སྣ་ཨ་ནི་ནོར་ལུ་དམ་དུ་འཛིན་ཏེ་གི་སྦེ་ད་རེས་ནངས་པ་ང་བཅས་ར་ལེ་ཤ་འདུག་པ་ཏེ་སྨོ། རྒྱུ་ནོར་ལོངས་སྤྱོད་ག་དེམ་ཅིག་ཡོད་དེ་འབད་ས་ཅིག་རུང་ཏེ་དགེ་བ་ལུ་བཏང་ནི་འདི་ཕར་བཞག། ཐ་ན་གཞན་འདི་ལུ་རང་ཟ་ནི་ཟ་མ་ལོང་བར་དེ་ལས་ཏེ་ཡི་དྭགས་རྒྱ་མཚོ་གི་མཐའ་མ་ཁ་སྐོམ་ཤི་ཟེར་སླབ་དོ་བཟུམ་སྦེ་རང་གི་རྒྱུ་ནོར་ལོངས་སྤྱོད་བསམ་གྱིས་མི་ཁྱབ་པ་ཅིག་དེ་ལས་ཏེ་བཞག། ཏེ་དེ་ཟ་མ་ལོང་འཐུང་མ་ལོང་ནམ་ཅིག་གི་ཚེ་ཏེ་དེ་ཤི་སྒང་ལས་དེ་ལུ་ཆགས། དེ་གི་སྟོབས་ཀྱིས་སྦེ་ཏེ་རང་ཡི་དྭགས་ཀྱི་གནས་སུ་སྐྱེ། ག་དེམ་ཅིག་སྦེ་ཏེ་ང་བཅས་ར་མི་ལུས་ཐོབ་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་མི་སྤྱང་ཀ་ཟ་ནི་མེད་པའི་གི་ལུས་སུ་སྐྱེ། ལ་ལུ་ཅིག་རྒྱུ་ནོར་ལོངས་སྤྱོད་ལུ་ཆགས་པའི་སྟོབས་ཀྱིས་ད་རང་གི་ལོངས་སྤྱོད་ལུ་ཆགས་ཏེ་གི་སྦེ་སྦུལ་ལུ་སྐྱེས་ཏེ་གི་སྦེ་འོང་མི་ལོ་རྒྱུས་ལེ་ཤ་འདུག། ང་བཅས་ཀྱི་འབྲུག་ལུ་ཡང་ཨ་ནི་བཟུམ་བྱུང་བྱུངམ་མས་ལོ་རྒྱུས། ཧེ་མ་བླམ་རྒྱལ་པོ་ཤཱཀྱ་གི་སྐབས་ལུ་ཡང་ཨ་ནི་བཟུམ་བྱུང་སྟེ་གི་སྦེ་དེ་ལས་ཏེ་ལོ་རྒྱལ་པོ་ཤཱཀྱ་གིས་ཡང་ད་ཨ་ནི་གི་ཅ་ལ་འདི་ཚུ་བཏོན། དེ་ལས་སྦྲུལ་འདི་དེ་ལས་སྦྱིན་སྲེག་འབད་བཏང་། ཏེ་ད་རྣམ་ཤེས་འདི་ཆོས་ཀྱི་དབྱིངས་ལུ་སྤར། ཁོ་གི་རྒྱུ་ནོར་ལོངས་སྤྱོད་ཀྱིས་ཡང་ཏེ་རྒྱལ་པོ་ཤཱཀྱ་ཕ་ཇོ་སྡིངས་གཙུག་ལག་ཁང་ཏེ་རམ་གཙུག་ལག་ཁང་བཞེངས་མི་སྐབས་ལུ་ཏེ་ཨ་ནཱ་གི་སྐུ་རྟེན་འདི་ཚུ་དེ་གིས་བཞེངས་མི་ལོ་རྒྱུས་ལུ་ཡོད་ལགས། ཨ་ནི་བཟུམ་སྦེ་ང་བཅས་ར་ཏེ་བླམ་ཆོསཔ་འབད་རུང་འདྲ་མི་ནག་འབད་རུང་འདྲ་རང་གི་རྒྱུ་ནོར་འདི་ལུ་ཆགས་པའི་སྒང་ལས་དང་ཕུ་ལ་ལུ་ཅིག་གིས་གསེར་དངུལ་ཨ་ནི་འདི་ཚུ་དེ་ལས་རྫམ་ནང་བཙུགས། རྒྱ་རྫི་དང་རྫམ་འདི་ཚུ་ནང་བཙུགས། དེ་ལས་དེ་གྱངས་ཀྱི་དོང་བརྐོ། དོང་ཕུག་ནང་ཕར་སྦ་བཞག། ལོག་ཤུལ་ཤུལ་དེ་ལས་རང་ཨ་ནི་ལུ་ཆགས་སྦུལ་ལུ་སྐྱེས། དེ་ལས་ཨ་ནཱ་ལས་ཏེ་གྱང་ནང་ལས་ཏེ་སྦུལ་གྱི་སྐད་འཐེན། དེ་ལས་གྱང་ཁོག་ལུ་འོང་ལྟ་བའི་སྒང་ལས་ཨ་ནཱ་ལས་ཏེ་ནང་ཁོག་ནང་ལུ་གསེར་དངུལ་ཅ་ལ་འདི་ཚུ་ད་ཨ་ནི་གི་ཕྱི་ལས་ཁོང་ར་སྦུལ་ལུ་སྐྱེས་ཏེ་འབད་ཡི་ལོ་རྒྱུས་ལེ་ཤ་ཡོད་ལགས། ད་ཨ་ནི་སེར་སྣ་འདི་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སེར་སྣ་ཟེར་མི་ད་དཔེ་བཞག་པ་ཅིན་ལྕགས་སྒྲོག་གིས་ག་ཅི་འབདཝ་སྨོ། ང་བཅས་ར་སྲིད་པ་འདི་སྲིད་པ་ཁམས་གསུམ་འཁོར་བ་འདི་བཙོན་ཁང་བཟུམ་ཅིག་ཨིན། སྲིད་པ་ཁམས་གསུམ་འཁོར་བ་འདི་བཙོན་ཁང་བཟུམ་འདི་ནང་ལུ་ང་བཅས་འདི་ནང་སྐྱེ་མི་འདི་ཚུ་ཆ་ར་བཙོན་པ་ཨིན། བཙོན་པ་བཟུམ་ཅིག་ཨིན། ད་ལྟོ་གཟུང་འཛིན་གཉིས་ཀྱི་ཞགས་པ་གིས་བསྡམས་ཏེ་གི་ཡོད་ཨིན་མས། སྲིད་པ་ཁམས་གསུམ་འཁོར་བའི་བཙོན་ཁང་ནང་ཚུད་དེ་ཡོད་པའི་ང་བཅས་ར་འབད་ས་ང་བཅས་བདེ་ཏོག་ཏོ་ཨིན་དགའ་ཏོག་ཏོ་ཨིན་མནོ་སྡོདཔ་མས། ད་ལྟོ་ང་བཅས་སྡོད་ས་འདི་བཙོན་ཁང་བཟུམ་ཅིག་ནང་ཨིན་མས་པ་ལགས། སྲིད་པ་ཁམས་གསུམ་འཁོར་བ་ལུ། ད་ཨ་ནཱ་ལུ་རུས་ཅན་རང་དབང་མེད་པར་འཆིང་བྱེད་ཅིང་ཟེར་བ་ལས་རང་གི་ཏེ་ད་ལས་ངན་པའི་སྟོབས་ཀྱིས་སྲིད་པ་ཁམས་གསུམ་འཁོར་བ་ལུ་སྐྱེ་བ་ལེན། སྐྱེ་བ་ལེན་པའི་གི་ལུས་ཅན་འདི་ཚུ་རང་ལུ་རང་དབང་མིན་ནུག་པ་ཏེ། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་འཇོམས། མ་སྡུག་བསྔལ་འདོར་འདོད་སེམས་མེད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག་ཟེར་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་ད་འདོད་ནི་འདི་བདེ་བ་འབད་ས་ཅིག་རུང་བདེ་བའི་གི་རྒྱུ་འདི་སྒྲུབ་མ་ཤེས། མ་འདོད་མི་འདི་སྡུག་བསྔལ་ཨིན། དེ་འབད་ས་ཅིག་རུང་སྡུག་བསྔལ་གྱི་རྒྱུ་འདི་སྤང་མ་ཤེས་པར་ད་ཨ་ནི་སྦེ་འཁྱམས་ཏེ་ལུས་ཅན་རང་དབང་མེད་པར་ཕྱིན་ཏེ་གི་སྦེ་ད་དེ་ལས་བརྒལ་འགྱོ་གེ་ཟེར་བ་ལུ་དཔེར་ན་བཙོན་ཁང་ནང་ལུ་བཙུགས་ད་ཞིནམ་ལས་ད་ང་བཅས་ལུ་རང་དབང་མེད། ཕྱི་ཐོན་འགྱོ་གེ་ཟེར་བ་སྒོ་ལྡེ་མིག་རྐྱབ། རྐངམ་དང་ལགཔ་སྤར་གེ་ཟེར་བ་ལྕགས་ཐག་རྐྱབ། ད་ཨ་ནི་སྦེ་ཏེ་གནམ་མེད་ས་མེད་ཀྱི་དཀའ་ངལ་ཡོདཔ་ད་བཙོན་ཁང་ནང་ལུ། ཨ་ནི་བཟུམ་སྦེ་ར་ད་སྲིད་པའི་སྒོ་ལྕགས་ཡི་གེས་འཁྱུད་པ་ཡི་ཟེར་ང་བཅས་ཏེ་སྲིད་པ་ཁམས་གསུམ་འཁོར་བ་ལས་ཡར་ཐར་འགྱོ་བ་དང་བཅས་པ་ལུ་ཏེ་ད་སྲེད་པའི་གི་སྒོ་ལྕགས་ཟེར་ཆགས་པ་ཞེན་པ། ད་ལྟ་ཨ་ནི་ལས་བརྟེན་ཏེ་གི་སྦེ་དེ་ལས་ཏེ་དང་པ་ར་ཏེ་བཙོན་ཁང་འདི་སྒོ་ལྡེ་མིག་རྐྱབ་རྐྱབ་བཟུམ་སྦེ་ཨིན་གསུངམ་མས། ང་བཅས་ཀྱི་རྒྱུད་ལུ་ཡོད་པའི་སྲེད་པ་འདི་གིས། ཏེ་ཨ་ནི་ལས་བརྟེན་ཏེ་སེར་སྣ་ལྕགས་སྒྲོག་གིས་འཇིགས་པ་ཟེར། ད་ཨ་ནི་ལྕགས་སྒྲོག་འདི་གིས་བསྡམས་བཞགཔ་ད་ལུ་ང་བཅས་ལགཔ་སྤར་དགོ་ན་རུང་སྤར་བའི་དབང་ཚད་མེད། རྐངམ་སྤར་དགོ་ན་རུང་སྤར་བའི་དབང་ཚད་མེད་མི་འདི་ལྕགས་ཐག་འདི་གིས་ཨིན་མས་པ། ཨ་ནི་བཟུམ་སྦེ་ར་ང་བཅས་རྒྱུད་ལུ་སེར་སྣ་འདི་ཡོད་པ་ཅིན་དེ་ལས་ཏེ་ག་ཅི་ར་འབད་དེ་འབད་ས་ཅིག་རུང་སེར་སྣ་ལས་བརྟེན་ཏེ་གི་སྦེ་ཨིན་མས། དགེ་བ་སྒྲུབ་མ་ཚུགས། ཏེ་རྒྱུ་ནོར་ལོངས་སྤྱོད་འདི་ཚུ་རང་གིས་སྤྱོད་མ་ཚུགས། གཞན་ལུ་བྱིན་མ་ཚུགས། ད་ཨ་ནི་སྦེ་འགྱོ་མི་འདི་ཏེ་ད་ད་ལྟོ་ཕྱི་ལྟར་དུ་འབད་ས་ལྕགས་སྒྲོག་ཟེར་ལྕགས་ཐག་ཟེར་སླབ་སྨོ། ཏེ་ནང་ཁོག་ནང་ལུ་གཙོ་བོ་འདི་ཏེ་ང་བཅས་རྒྱུད་ལུ་ཡོད་པའི་སེར་སྣ་འདི་ཨིན། ད་དེ་གི་འཇིགས་པ་ལས་སྐྱབས་གནང་ཟེར་རྗེ་བཙུན་སྒྲོལ་མ་ལུ་གསོལཝ་བཏབ་མས་ལགས། ཨ་ནི་འདི་ཚུ་དོན་དག་ངོ་མ་འདི་ཨ་ནི་འཇིགས་པ་བརྒྱད་ལས་སྐྱོབ་པའི་གི་དོན་དག་ངོ་མ་འདི་ད་ཨ་ནི་འདི་ཚུ་ཨིན་མས། ད་དེ་ལས་ཤིན་ཏུ་བརྒལ་དཀའ་སྲིད་པའི་རྒྱུན་མཆོག་ཁྱེར། ལས་རླུང་དྲག་པོའི་རྐྱེན་དང་ཉེ་བ་ལས། སྐྱེ་རྒ་ན་འཆིའི་རྦ་ཀློང་རབ་འཁྲུགས་པའི། འདོད་ཆགས་ཆུ་ཡི་འཇིགས་པ་བསྐྱབ་ཏུ་གསོལ། ད་ཧེ་མ་རྒྱ་མཚོ་གི་འཇིགས་པ་ལས་སྐྱབས་པའི་ལུ་གཏམ་རྒྱུད་བཤད་ཅི་པ་སྨོ་གུ་ལས། ཨ་ནི་གཙོ་བོ་འདི་ཆུ་འདི་ཏེ་ང་བཅས་ཀྱི་རྒྱུད་ལུ་ཡོད་པའི་འདོད་ཆགས་འདི་ཨིན་གསུངམ་མས། དཔེར་ན་རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་གིས་གཉེན་གྱི་ཕྱོགས་ལ་འདོད་ཆགས་ཆུ་ལྟར་གཡོ་ཟེར་ཨིན་མས། ཆུ་འདི་ཨ་ནི་སྦེ་མ་པ་ཨ་ནི་སྦེ་བལྟཝ་ད་འཇམ་ཏོང་ཏོ་སྦེ་འབད། དེ་འབདཝ་ད་ལུ་ཆུ་འདི་གིས་ཏེ་ག་ར་མེདཔ་བཏང་མི་ཨིན་མས། ཆུ་འདི་ག་འཛུལ་ས་ལུ་འབད་དེ་ལས་གནོད་པ་ཨིན། ད་ཕན་པ་ཡོད་པའི་ཁར་ལུ་ད་ཆུ་ཀླུང་གནམ་མེད་ས་མེད་དྲག་པོ་སྦེ་འོང་པ་ཅིན་ད་ཆུ་རུད་ཐོན་སོང་ནུག་ཟེར་བ་ལས་ཏེ་གྲོང་ཁྱེར་རི་ནགས་ཚལ་ཆ་མཉམ་ཁོ་གིས་ཕྱག་བཏབ་འོང་མེན་ན་སྨོ་ཤིག། ད་ཨ་ནི་བཟུམ་སྦེ་ར་ང་བཅས་རྒྱུད་ལུ་ཡོད་པའི་གི་འདོད་ཆགས་འདི་ཏེ་ཆུ་དང་འདྲ་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཤིན་ཏུ་བརྒལ་དཀའ་སྲིད་པའི་རྒྱུན་མཆོག་ཁྱེར་ཟེར་ཆུ་ཀླུང་སྦོམ་འདི་ཚུ་ཏེ་བརྒལ་ནི་ལཱ་ཁག་ཡོད། ཨ་ནི་བཟུམ་སྦེ་ང་བཅས་ར་སྲིད་པ་ཁམས་གསུམ་འཁོར་བ་ནང་ལས་ཡར་ཏེ་ཐར་ནི་འདི་གནམ་མེད་ས་མེད་ཀྱི་ལཱ་ཁག་ཨིན། ཏེ་དེ་ནང་ལུ་ཐར་ནི་གི་ལཱ་ཅིག་མ་འབདཝ་འདྲཝ་ཅིག་འབད་བ་ཅིན། ལས་རླུང་དྲག་པོའི་རྐྱེན་དང་ཉེ་བ་ལས་ཟེརཝ་ལས་དཔེར་ན་རྒྱ་མཚོ་བཟུམ་ཅིག་འབད་དེ་འབད་ས་ཅིག་རུང་རྒྱ་མཚོ་རྦ་རླབས་འཁྲུགས་མི་ཟེར་མི་འདི་ཚུ་དེ་ནང་ལུ་རླུང་འཚུབ་རྐྱབ། དེ་རེས་ནངས་པ་སུ་ན་མི་ཟེར་སླབ་ཨིན་པས། ཨ་ནི་རླུང་འཚུབ་འདི་གིས་འབད་ཞིནམ་ལས་ཏེ་རྒྱ་མཚོ་རྦ་རླབས་འཁྲུགས་པའི་སྒང་ལས་རྒྱ་མཚོ་གི་མཐའམ་བདའ་ཡོད་མི་གི་ད་ང་བཅས་ར་གྲོང་དང་གྲོང་ཁྱེར་འདི་ཚུ་མེདཔ་བཏང་སྟེ་གི་སྦེ་ད་རེས་ནངས་པ་ཨ་ནི་བཟུམ་མའི་གནས་ཚུལ་ལེ་ཤ་ཐོན་ནི་འདུག་སྨོ། ཨ་ནི་བཟུམ་སྦེ་ཏེ་ད་ང་བཅས་ད་ལྟོ་ག་ཅི་ཡོདཔ་སྨོ། ཤིན་ཏུ་བརྒལ་བར་དཀའ་བའི་གི་སྲིད་པའི་གི་ཆུ་ཀླུང་འདི་ནང་ལུ་ཐིམ་སྟེ་ཡོད། དེའི་གུ་ལུ་ཏེ་ཚེ་སྔོན་མ་གི་ལས་རླུང་དྲག་པོ་གི་རྐྱེན་ཟེར་རླུང་གནམ་མེད་ས་མེད་ཤུགས་རྐྱབ་རྒྱ་མཚོ་རྦ་རླབས་འཁྲུགས་དོ་བཟུམ་སྦེ་དེ་གི་རྐྱེན་ལས་བརྟེན་ཏེ་དེ་ལས་སྐྱེ་རྒ་ན་འཆི་གི་རྦ་ཀློང་ནང་ལུ་ཚུད་དེ་ཡོདཔ་ཏེ། ད་ང་བཅས་ཏེ་འགྲོ་བ་མིའི་གི་ལུས་ལེན་ཚར་ཞིནམ་ལས་སྐྱེ་རྒ་ན་འཆི་གི་སྡུག་བསྔལ་ལས་མ་འདས་པ་ཨིན། སྐྱེ་བ་རྒ་བ་ན་བ་འཆི་བ་ཟེར་མི་བཞི་པོ་འདི་ཁག་ཆེ་ཆུང་དྲག་ཤོས་གང་ཡང་མེད། ཡར་འགོ་སྟོད་དབང་ཆེན་དཔོན་ལས་འགོ་བཙུགས་ཏེ་གི་སྦེ་མར་མཇུག་ཏེ་ད་ལྟོ་ཡང་ཟ་ནི་མེད་པའི་གི་སྤྱང་ཀ་ཚུན་ཚོད་ཀྱི་ནང་འཁོད་ནང་ལུ་དྲག་ཞན་མེད་པ་ལུ་ཨ་ནི་སྐྱེ་རྒ་ན་འཆི་གི་སྡུག་བསྔལ་འདི་ཡོད། ཁོ་གོ་ས་ཡོད་པས་ཟེར་སྐྱེ་རྒ་ན་འཆི་མེད་པར་སྡོད་ནི་མེད། རྒྱུ་དཔེ་ཤ་ཡོད་པས་ཟེར་སྐྱེ་རྒ་ན་འཆི་མེད་པར་སྡོད་ནི་མེད། རྒྱུ་ཕྱུགཔོ་ཨིན་རུང་ཨིན། ཡོན་ཏན་མཁས་དྲགས་ཨིན་རུང་ཨིན། གོ་ས་མཐོན་པོ་ཨིན་རུང་ཨིན། སྤྱང་ཀ་ཨིན་རུང་ཨིན། ག་ནི་ཡང་མ་ཤེས་པའི་རྩ་རྒོད་གླེན་རྒོད་ཨིན་རུང་ཨིན། ཨ་ནི་ཆ་མཉམ་སྐྱེ་རྒ་ན་འཆི་གི་སྡུག་བསྔལ་ལས་མ་འདས་པ་ཨིན། ད་སྐྱེ་བའི་ཐ་མ་འཆི་བ་ཟེར་ཏེ་འཇིག་རྟེན་འཛམ་བུ་གླིང་འདི་ནང་ལུ་སྐྱེ་བ་མཐོང་ཞིནམ་ལས་ཏེ་ཁོ་ང་བཅས་ཀྱི་སྒྱུ་ལུས་ཀྱི་ཕུང་པོ་འདི་མི་རྟག་པ་ཨིན། ཏེ་ནམ་ཅིག་གི་ཚེ་རྒས་དགོ། དེ་ལས་ན་དགོ། དེ་ལས་ན་བའི་ཐ་མ་ལུ་ཤི་བ་ཟེར་མི་འདི་ཏེ་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་ཏེ་ནཝ་མང་མང་ཞིང་ཤི་བའི་བང་ཆེན་ཟེར་སླབ་ཨིན་མས་སྨོ། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ང་བཅས་ཀྱི་རྒྱུད་ལུ་ཡོད་པའི་གི་འདོད་ཆགས་འདི་ཨ་ནི་བཟུམ་ཅིག་ཨིན་ཟེར། འདོད་ཆགས་ཆུ་ཡི་འཇིགས་པ་བསྐྱབ་ཏུ་གསོལ་ཟེར་ཨིན་མས། ད་རྗེ་བཙུན་ག་ཅི་ལོ་སྒྲོལ་མ་ལུ་གསོལཝ་བཏབ་པའི་སྐབས་ལུ་ད་ཨ་ནི་མནོ་བསམ་བཏང་སྟེ་གི་སྦེ་ཏེ་འབད་དགོཔ་མས། ད་དེ་ལས་ང་བཅས་ར་ཡ་ཤ་ཟ་གི་འཇིགས་པ་ལས་སྐྱབས་པའི་གི་ཨ་ནི་ཅིག་ཡོདཔ་སྨོ། ལྕགས་སྒྲོག་རྒྱ་མཚོ་ཤ་ཟའི་འཇིགས་པ་དང་། ཞི་མཛད་ཟླ་བའི་འོད་ལྟར་བསིལ་བའི་སྐུ་ཟེར་བའི་སྐབས་སུ་ལུ་ཤ་ཟ་གི་འཇིགས་པ་ལས་རྗེ་བཙུན་སྒྲོལ་མ་གིས་ད་སྐྱབས་པའི་གི་ལོ་རྒྱུས་འདི་ཚུ་ཤ་ཟ་དེ་ནང་ང་བཅས་ཀྱི་རྒྱུད་ལུ་རང་གི་རྒྱུད་ལུ་ཡོད་ཡོད་གསུངམ་མས། ཤ་ཟ་ངོ་མ་དེ་ཨིན་མས། ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཀུན་ཏུ་རྨོངས་པའི་མཁའ་ལ་རབ་རྒྱུ་ཞིང་། ངེས་པ་དོན་དུ་གཉེར་ལ་ལྷག་པར་འཚེ། ཐར་པའི་སྲོག་ལ་རྒོལ་བའི་གདུག་པ་ཅན། ཐེ་ཚོམ་ཤ་ཟའི་འཇིགས་པ་བསྐྱབ་ཏུ་གསོལ་ཟེར་བའི་སྐབས་སུ་ལུ་ད་ཨ་ནི་ང་བཅས་ཀྱི་རྒྱུད་ལུ་ཡོད་པའི་ཤ་ཟ་དེ་ག་དེ་སྦེ་འོང་ཟེར་བ་ཅིན་དེ་ལས་ཏེ་ཀུན་ཏུ་རྨོངས་པའི་མཁའ་ལ་རབ་རྒྱུ་ཞིང་ཟེར་རྩ་བ་ལྟ་བུ་ན་བུ་ང་བཅས་ར་རྨོངས་ཏེ་སྡོདཔ་མས་པ། ང་བཅས་ར་གིས་བལྟ་བ་ན་ད་ང་བཅས་མཁས་དྲགས་ཨིན་འཇོན་དྲགས་ཨིན་མནོ་སྡོདཔ་མས། དེ་འབདཝ་ད་ལུ་ང་བཅས་ད་ལྟོ་སྲིད་པ་ཁམས་གསུམ་འཁོར་བ་ཨིན་པ་རང་གིས་ཧ་མ་གོ། འཁོར་བ་འདི་སྡུག་བསྔལ་གྱི་རང་བཞིན་ཨིན་པ་ཧ་མ་གོ། དེ་ལས་ཐར་པའི་གི་ཐབས་འདི་ཚུ་ང་བཅས་ཀྱིས་མ་ཤེས་པར་ལྟ་བུ་ན་བུ་ཏེ་ཀུན་ཏུ་རྨོངས་ཏེ་གི་སྡོདཔ་ཨིན། ད་ཨ་ནི་ཤ་ཟ་འདི་ཚུ་ཡང་ཁོ་ལུས་མེད་པ། ཤ་ཟ་ཟེར་མི་འདི་ད་འདྲེ་འབྱུང་པོ་མི་མ་ཡིན་གྱི་རིགས་འདི་ཚུ་ཨིན་མས། འདི་ཚུ་ལྟ་བུ་ན་བུ་བར་སྣང་གི་ཁམས་ལུ་ཕར་རྒྱུ་བའི་གི་ཡི་དྭགས་ཨིན་པས། ཨ་ནི་སྦེ་རྒྱུ་སྟེ་སྡོད་དོ་བཟུམ་སྦེ་ང་བཅས་ད་ལྟོ་ཀུན་ཏུ་རྨོངས་པའི་གི་ཏེ་ནམ་མཁའ་ལས་ཕར་ཚུར་རྒྱུ་སྡོདཔ་ཨིན་ཟེར་ཨིན་མས། ད་ཤ་ཟ་གིས་ག་ཅི་འབད་འོང་། ད་ཕར་ལོགམ་འདི་ལུ་ཏེ་ག་དང་ར་ཕྱད་དེ་འབད་ས་ཅི་རུང་ཕར་གྱི་ཚེ་སྲོག་དབང་ཐང་རླུང་རྟ་འདི་ཚུ་ལུ་གནོད་པ་བཀལ་འོང་མས། ཤ་ཟ་འབྱུང་པོ་མི་མ་ཡིན་འདི་ཚུ་གིས། ཨ་ནི་བཀལ་དོ་བཟུམ་སྦེ་ར་ང་བཅས་ཀྱི་རྒྱུད་ལུ་ཡོད་པའི་གི་རང་གི་རྒྱུད་ལུ་ཡོད་པའི་ཤ་ཟ་འདི་གིས་ངེས་པ་དོན་དུ་གཉེར་ལ་ལྷག་པ་འཚལ་ཟེར་ཨིན་མས། ཏེ་ད་ཨ་ནི་ཏེ་ང་བཅས་རྒྱུད་ལུ་ཡོད་པའི་ཐེ་ཚོམ་འདི་གིས་ཏེ་ད་ཀུན་ཏུ་སྦྱོར་བ་གསུམ་ཟེར། ཀུན་ཏུ་སྦྱོར་བ་གསུམ་གྱི་ནང་ལས་ཏེ་གཅིག་ཏེ་ཐེ་ཚོམ་སྦེ་བརྩིཝ་ཨིན་མས། ཏེ་ད་འགྲོ་མི་ལྡོག་དང་ལམ་གནོད་དང་། ལམ་ལ་ཐེ་ཚོམ་དེ་ཉིད་གཅིག། དེའི་ཕྱིར་ན་གསུམ་བཤད་ཟེར་བའི་སྐབས་སུ་ལུ་ཏེ་ང་བཅས་ར་ཕུང་པོ་འཇིག་པའི་ཚུལ་ལུ་བདག་ཏུ་ལྟ་བ་གིས་གཅིག། ཚུལ་ཁྲིམས་བརྟུལ་ཞུགས་མཆོག་འཛིན་གྱིས་གཉིས། ཐེ་ཚོམ་གྱིས་གསུམ་འདི་ལུ་ཀུན་ཏུ་སྦྱོར་བ་གསུམ་ཟེར། ཨ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཕར་ཏེ་བཤེས་སྤྲིང་ནང་ལུ་ཀུན་ཏུ་སྦྱོར་བ་འདི་གསུམ་ཐར་པ་ཡི། གྲོང་ཁྱེར་སྒོ་བརྒྱད་ལགས་པར་ཐུབ་པས་གསུངས་ཟེར། ང་བཅས་ར་ཨ་ནི་ཀུན་ཏུ་སྦྱོར་བ་གསུམ་འདི་ང་བཅས་རྒྱུད་ལུ་ཡོད་པ་ཅིན་ཕུང་པོ་འཇིག་པའི་ཚུལ་ལུ་བདག་ཏུ་ལྟ་བ་འདི་གིས་གཅིག། ཚུལ་ཁྲིམས་དང་བརྟུལ་ཞུགས་མཆོག་ཏུ་འཛིན་པ་འདི་གིས་གཉིས། དེ་ལས་ཐར་པའི་གི་ལམ་ལུ་ཐེ་ཚོམ་ཟ་བ། བདེན་པ་ལུ་ཐེ་ཚོམ་ཟ་བ་གི་བློ་འདི་ང་བཅས་རྒྱུད་ལུ་ཡོད་པ་ཅིན་ཨ་ནི་ཡང་ཐར་པའི་གི་གྲོང་ཁྱེར་ནང་ལུ་འགྱོ་བའི་སྒོ་བཀག་མི་གཙོ་བོ་འདི་ཁོང་གསུམ་ཨིན་ཟེར་ཨིན་མས། ད་ཨ་ནི་ལས་བརྟེན་ཏེ་ང་བཅས་རྒྱུད་ལུ་ཡོད་པའི་ཐེ་ཚོམ་འདི་གིས་དེ་ལས་ལས་རྒྱུ་འབྲས་བདེན་ག་མི་བདེན། བདེན་པ་བཞི་བདེན་ག་མི་བདེན། དཀོན་མཆོག་ཡོད་ག་མེད་ཟེར་དེ་ལུ་ཐེ་ཚོམ་ཟ། ཚེ་སྔ་ཕྱི་ཡོད་ག་མེད་ཟེར་ཐེ་ཚོམ་ཟ་སྟེ་འགྱོ་བའི་སྒང་ལས་དེ་ལས་ཐར་པའི་སྲོག་ལུ་རྒོལ་བའི་གདུག་པ་ཅན་ཟེར། ད་ཤ་ཟ་འདི་ཚུ་གིས་ཏེ་ཕ་རོལ་པོ་ལུ་ཏེ་རྒོལ་ཏེ་གི་སྦེ་ཏེ་ཁོ་གནམ་མེད་ས་མེད་གདུག་ཅན་སྦེ་བརྩི་དོ་བཟུམ་སྦེ་ང་བཅས་ཀྱི་རྒྱུད་ལུ་ཡོད་པའི་ཐེ་ཚོམ་འདི་གིས་ཏེ་ཨ་ནི་ལྟ་བུ་ན་བུ་ཀུན་ཏུ་རྨོངས། དེ་ལས་ངེས་པ་དོན་དུ་གཉེར་བ་ལུ་ལྷག་པར་དེ་གིས་གནོད་པ་བསྐྱལ། དེ་ལས་རང་གི་ཡར་ཐར་པ་འགྱོ་བའི་གི་ལམ་འདི་ཚུ་ཁོ་གིས་བཀག་པ་ལས་བརྟེན་ཏེ་གི་སྦེ་ཏེ་ང་བཅས་རྒྱུད་ལུ་ཡོད་པའི་ཐེ་ཚོམ་འདི་ཤ་ཟ་དང་ཅོག་ལ་ཚད། ཤ་ཟ་ལས་ཁོ་ཐུ་སོང་མས། ཤ་ཟ་གིས་ཐར་པའི་གི་ལམ་བཀག་མི་ཚུགས་པས་ཏེ་ཨིན་མས། དེ་འབདཝ་ད་ང་བཅས་ཀྱི་རྒྱུད་ལུ་ཡོད་པའི་ཐེ་ཚོམ་འདི་གིས་ཐར་པའི་གི་ལམ་བཀག་པས་ཟེར་གནམ་མེད་ས་མེད་ཉེན་ཁ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ད་རྗེ་བཙུན་སྒྲོལ་མ་ལུ་དོན་དག་ངོ་མ་སྙིང་པོ་འདི་ཏེ་འཇིགས་པ་བརྒྱད་ལས་ཏེ་ད་འཇིགས་པ་བརྒྱད་ད་སྐྱབས་དགོ་ཟེར་བའི་སྐབས་སུ་ལུ་ད་ཕྱི་ལྟར་དུ་འབད་བ་ཅིན་སེང་གེ་གི་འཇིགས་པ། གླང་ཆེན་གྱི་འཇིགས་པ། མེའི་འཇིགས་པ། དེ་ལས་སྦྲུལ་གྱི་འཇིགས་པ། ཆོམ་རྐུན་གྱི་འཇིགས་པ་ཨིན་མས། ཏེ་སེང་གེ་གླང་ཆེན་མེ་སྦྲུལ་ཆོམ་རྐུན། དེ་ལས་ལྕགས་སྒྲོག་གི་འཇིགས་པ། རྒྱ་མཚོ་གི་འཇིགས་པ། ཤ་ཟ་གི་འཇིགས་པ་ཟེར། ད་ཨ་ནི་འཇིགས་པ་བརྒྱད་འདི་ཤེས་དགོ་མས། ད་ང་ཡར་གུ་ལས་མར་ལེ་ཤ་ཅིག་ར་ཏེ་ཚིག་ཡོངས་གྲགས་ཀྱི་འཇིགས་པ་བརྒྱད་འདི་ལགས། ཡོངས་གྲགས་ཀྱི་འཇིགས་པ་བརྒྱད་འདི་ཏེ་ད་འཇིགས་པ་བརྒྱད་དང་16་ཟེར་བའི་སྐབས་སུ་16་དེ་ང་ཁ་ཙ་ཁ་ཉིནམ་ཡར་གུ་ལས་བཤད་ཅི་པ་ཏེ་སྨོ་ཤིག། ད་ཨ་ནི་འབདཝ་16་འདི་གྱངས་ཁ་ཆ་ཚང་སྦེ་འདི་མིན་ནུག། ང་རྩིས་བལྟ་ཡི། ད་ཨ་ནི་སྦེ་འབདཝ་ད་འཇིགས་པ་བརྒྱད་འདི་ཡོངས་གྲགས་ཨིན། རྗེ་བཙུན་སྒྲོལ་མའི་གི་འཇིགས་པ་བརྒྱད་སྐྱོབ་ཀྱི་བསྟོད་པ་ཕུལ་བའི་སྐབས་ལུ་སེང་གེ་གླང་ཆེན་མེ་སྦྲུལ་ཆོམ་རྐུན་དང་། ལྕགས་སྒྲོག་རྒྱ་མཚོ་ཤ་ཟའི་འཇིགས་པ་དང་། ཞི་མཛད་ཟླ་བའི་འོད་ལྟར་བསིལ་བའི་སྐུ། རྗེ་བཙུན་སྒྲོལ་མ་ཡུམ་ལ་ཕྱག་འཚལ་ལོ་ཟེར་ང་བཅས་ར་ཏེ་འཇིགས་པ་བརྒྱད་སྐྱོབ་ཀྱི་བསྟོད་པ་འདི་ཨ་ནི་གསརཔ་ཨིན་པས་ལ་ལུ་ཅིག་གིས། ད་ཨ་ནི་སྦེ་འབདཝ་ད་ལུ་འཇིགས་པ་བརྒྱད་འདི་གྱངས་ཁ་ཤེས་དགོ་ལགས། སེང་གེའི་འཇིགས་པ། གླང་ཆེན་གྱི་འཇིགས་པ། མེའི་འཇིགས་པ། སེང་གེ་གླང་ཆེན་མེ། སྦྲུལ་གྱི་འཇིགས་པ། ཆོམ་རྐུན་གྱི་འཇིགས་པ། ལྕགས་སྒྲོག་གི་འཇིགས་པ། རྒྱ་མཚོ་གི་འཇིགས་པ། ཤ་ཟ་གི་འཇིགས་པ་ཟེར་ཨིན་མས། ད་ཨ་ནི་ཕྱི་ལྟར་དུ་ད་ནང་ལྟར་དུ་འབདཝ་ད་ལུ་ད་ད་ཅི་ང་ཡར་གུ་ལས་མར་རིམ་པ་བཞིན་དུ་ཞུ་དོ་བཟུམ་སྦེ་ཨིན། དེ་ལས་ཏེ་སེང་གེ་གི་འཇིགས་པ་འདི་ང་རང་གི་རྒྱུད་ལུ་ཡོད་པའི་ང་རྒྱལ་འདི་སེང་གེ་གི་འཇིགས་པ་ཨིན། རང་གི་རྒྱུད་ལུ་ཡོད་པའི་གི་གཏི་མུག་འདི་གླང་ཆེན་གྱི་འཇིགས་པ་ཨིན། དེ་ལས་རང་གི་རྒྱུད་ལུ་ཡོད་པའི་ཞེ་སྡང་འདི་མེའི་འཇིགས་པ་ཨིན། དེ་ལས་རང་གི་རྒྱུད་ལུ་ཡོད་པའི་གི་ཕྲག་དོག་འདི་ཏེ་སྦྲུལ་གྱི་འཇིགས་པ་ཨིན། རང་གི་རྒྱུད་ལུ་ཡོད་པའི་གི་དེ་ལས་ལྟ་བ་ངན་པ་འདི་དེ་ལས་རྐུན་པོ་གི་འཇིགས་པ་ཨིན། རང་གི་རྒྱུད་ལུ་ཡོད་པའི་གི་དེ་ལས་ག་ཅི་ལོ་སེར་སྣ་འདི་ལྕགས་སྒྲོག་གི་འཇིགས་པ་ཨིན་མས། ཨིན་མས། རང་གི་རྒྱུད་ལུ་ཡོད་པའི་གི་དེ་ལས་ག་ཅི་ལོ་འདོད་ཆགས་འདི་ཆུ་ཡི་འཇིགས་པ་རྒྱ་མཚོ་གི་འཇིགས་པ་ཨིན་པས། རང་གི་རྒྱུད་ལུ་ཡོད་པའི་གི་ཐེ་ཚོམ་འདི་ཤ་ཟ་གི་འཇིགས་པ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་རང་གི་རྒྱུད་ལུ་ཡོད་པའི་ཉོན་མོངས་པ་འདི་ཚུ་ཏེ་བཅོམ་དགོཔ་མས། ཉོན་མོངས་པ་འདི་ཚུ་ལས་གྲོལ་དགོཔ་མས། ཨ་ནི་གི་དོན་དག་ལུ་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་སྟེ་གི་སྦེ་ད་ཨ་ནི་གི་དོན་འདི་ཏེ་རང་གིས་ལེགས་ཤོམ་སྦེ་ཧ་གོ་སོང་པ་ཅིན་ཏེ་འཇིགས་པ་བརྒྱད་སྐྱོབ་ཀྱི་དོན་དག་ངོ་མ་འདི་ད་ཨ་ནི་སྟོན་མི་ཨིན་ལགས། ད་ཨ་ནི་སྟོན་མི་འདི་རང་གི་སེམས་ལུ་བཞག་སྟེ་གི་སྦེ་ཏེ་འབད་བ་ཅིན་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ད་ཕྱི་གི་གླང་ཆེན་སེང་གེ་མེ་སྦྲུལ་ཆོམ་རྐུན་ཙམ་ཅིག་མ་ཡིན་པར་ནང་རང་གི་རྒྱུད་ལུ་ཡོད་པའི་གི་ཨ་ནི་འདི་ཚུ་ལས་གྲོལ་ནི་གི་དོན་དག་ལུ་ཏེ་སྨོན་ལམ་བཏབ་དགོ། ད་ནཱ་ལས་མར་ང་བཅས་ར་རྗེ་བཙུན་སྒྲོལ་མའི་གི་ལོ་རྒྱུས་ད་འཇིགས་པ་བརྒྱད་སྐྱོབ་ཀྱི་ལོ་རྒྱུས་འདི་ཨ་ནི་ཚར་སུ་ཅིག་ཨིན་པས་ལགས། ད་རིམ་པ་བཞིན་དུ་སྦེ་འབདཝ་ལུ་ད་རྗེ་བཙུན་སྒྲོལ་མའི་གི་ལོ་རྒྱུས་དང་འབྲེལ་ཏེ་གི་སྦེ་ཏེ་རྗེ་བཙུན་སྒྲོལ་མའི་གི་ལོ་རྒྱུས་ག་ཏེ་གོ་ཏེ་འདྲཝ་མ་འདྲཝ་ལེ་ཤ་གསུངས་གསུངསམ་འདུག་ལགས། ཏེ་ང་བཅས་ར་མཁས་གྲུབ་རཱ་ག་ཨ་སྱ་གི་ཏེ་ད་སྒྲུབ་ཐབས་བརྒྱ་རྩ་ནང་ལས་ཚུར་ཏེ་བཏུས་ཏེ་གི་སྦེ་ཏེ་མདོར་བསྡུས་ཅིག་གསུངས་བཞག་བཞགཔ་འདུག། ད་ཨ་ནི་འདི་ཚུ་ཡང་ང་གིས་མར་བཤད་པ་ཅིན་ད་རྗེ་བཙུན་སྒྲོལ་ངོ་བོ་འདི་ཡར་འགོ་ལས་ཚར་ཅིག་བཤད་ཅི། ད་རྗེ་བཙུན་སྒྲོལ་མ་མོ་རའི་གི་ངོ་བོ་འདི་སངས་རྒྱས་སྣང་བ་མཐའ་ཡས་ཀྱི་དེ་ལས་སྤྱན་གཡོན་པ་ལས་མར་སྤྲུལ་ཏེ་བྱོན་བྱོནམ་ཨིན་ཟེར། ཡར་འགོ་ལས་སྤྲུལ་གཞི་བཤད་པའི་སྐབས་ལུ་ང་བཤད་པའི་ཚུལ་ཅིག་ཡོདཔ་སྨོ་ཤིག་ལགས། དེ་ལས་ང་བཅས་ར་སངས་རྒྱས་སྣང་བ་མཐའ་ཡས་ཀྱི་ཏེ་སྤྲུལ་པ་ལུ་ད་ཐུགས་ལས་ཏེ་ང་བཅས་ར་ཐུགས་ལུ་ག་ཅི་ཡོད། ཐབས་དང་ཤེས་རབ་གཉིས་ཡོད། དེ་ལས་ཐབས་དང་ཤེས་རབ་གཉིས་ཡོདཔ་ད་ལུ་ཏེ་གསལ་སྟོང་ཟེར། ཏེ་གསལ་བ་ཐབས་ཀྱི་ཆ་ལས་འཕགས་པ་སྤྱན་རས་གཟིགས་སྤྲུལ། སྟོང་པ་ཤེས་རབ་ཀྱི་ཆ་ལས་ཡུམ་རྗེ་བཙུན་སྒྲོལ་མ་སྤྲུལ་ཏེ་གི་སྦེ་དེ་ལས་ཏེ་བྱོན་བྱོནམ་ཨིན་ཟེར། ཏེ་རྒྱ་གར་གྱི་པཎྜི་ཏ་འབུམ་ཕྲག་གཅིག་གིས་རྗེ་བཙུན་སྒྲོལ་མ་ལུ་ཏེ་བསྟོད་པ་ཕུལ་བའི་སྐབས་ལུ་སངས་རྒྱས་སྣང་བ་མཐའ་ཡས་ཀྱི། འགྲོ་བའི་དོན་དུ་སྤྲུལ་པའི་སྐུ། སྒྲོལ་མ་ཞེས་བྱའི་མཚན་གྲགས་མ། ཐུགས་རྗེ་ཅན་ལ་ཕྱག་འཚལ་ལོ་ཟེར་བསྟོད་པ་ཨ་ནི་སྦེ་ཕུལ་ཏེ་ཡོད་ཟེར་མས། དེ་ག་དེ་སྦེ་སྨོ་ཟེར་བ་ཅིན་དོན་དག་ངོ་མ་འདི་སངས་རྒྱས་སྣང་བ་མཐའ་ཡས་ཀྱི་དེ་ལས་ཐབས་དང་ཐུགས་ལུ་ཡོད་པའི་གི་ད་ཐབས་སྙིང་རྗེ་ཆེན་པོ་དང་ཤེས་རབ་སྟོང་པའི་གི་ཆ་གཉིས་ཡོད། ཐབས་སྙིང་རྗེ་ཆེན་པོ་གི་ཆ་ལས་འཕགས་པ་སྤྱན་རས་གཟིགས་སྤྲུལ། ཏེ་ཤེས་རབ་སྟོང་པའི་གི་ཆ་ལས་ཡུམ་རྗེ་བཙུན་སྒྲོལ་མ་སྤྲུལ་ཏེ་གི་སྦེ་ཏེ་འགྲོ་བའི་དོན་དུ་སྤྲུལ་ཞིནམ་ལས་ད་ཨ་ནི་ལུ་ཏེ་ད་སྒྲོལ་མ་གིས་ཏེ་དྲོ་པ་སེམས་ཅན་བྱེ་བ། ཉི་མ་སེམས་ཅན་བྱེ་བ། ཕྱི་རུ་སེམས་ཅན་བྱེ་བ་སྦེ་ཏེ་འཁོར་བ་ལས་སྒྲོལ་ནི་འདི་གིས་ཏེ་ད་སྒྲོལ་མ་ཟེར་མི་མཚན་ཡོངས་གྲགས་འདི་དེ་སྦེ་བྱུང་བྱུངམ་ཨིན། དེ་འབད་ནི་འདི་གིས་འཕགས་པ་སྤྱན་རས་གཟིགས་ཏེ་ད་ཐབས་ཀྱི་ཆ་ཕོ་ལྷ་སྦེ་བྱོན། རྗེ་བཙུན་སྒྲོལ་མ་འདི་ཏེ་ཤེས་རབ་ཀྱི་ཆ་ཏེ་ད་ང་བཅས་ར་མོ་ཡི་གི་གཟུགས་སྦེ་བྱོན་མ་གཏོགས་ཅིག་པོ་དོན་དུ་ངོ་མ་འདི་ཏེ་སངས་རྒྱས་སྣང་བ་མཐའ་ཡས་ཀྱི་སྤྲུལ་པ་ཨིན་ཟེར་མི་ཅིག་ཨིན་མས། ད་དེ་ལས་མར་ང་བཅས་ར་སྤྱིར་བཏང་གི་ཏེ་སྒྲོལ་མ་21ཟེར་ཏེ་བརྩི་ནི་ཡོད། ཕྱག་འཚལ་སྒྲོལ་མ་21སྨོ་ཤིག། ཨ་ནི་སྒྲོལ་མ་21འདི་ལུ་ཡང་དེ་ལས་ཏེ་ད་ཨ་ཙི་ཙི་བཞེད་པ་མ་འདྲཝ་ཁུངས་མ་འདྲཝ་ལེ་ཤ་འདུག། ཨིན་རུང་ད་ལྟོ་ནཱ་ཏེ་ང་བཅས་ར་སྒྲུབ་ཐབས་བརྒྱ་རྩ་གི་ལུགས་ལྟར་དུ་ཏེ་མཁས་གྲུབ་རཱ་ག་ཨ་སྱ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་དེ་ལས་ཏེ་འཕགས་པ་སྤྱན་རས་གཟིགས་ཀྱིས་སེམས་ཅན་ཕུད་རྡོག་གཅིག་ར་འཁོར་བར་མ་བཞག་པར་ཏེ་འཁོར་བ་ལས་ང་གིས་དྲང་ནི་ཨིན་ཟེར་དམ་བཅའ་ཨ་ནི་སྦེ་ཧེ་མ་ཨ་ནི་སྦེ་འབདཝ་སྨོ་ད་སྨོ་ཤིག། འཕགས་པ་སྤྱན་རས་གཟིགས་ཀྱིས་ཏེ་ཐུགས་བསྐྱེད་པའི་གི་གནས་སྐབས་ནང་ལུ་ད་ང་གིས་ཏེ་ད་སེམས་ཅན་ཕུད་རྡོག་གཅིག་ར་ཏེ་འཁོར་བ་ལས་མ་དྲངས་ཀྱི་བར་དུ་ལུ་ང་སངས་མི་རྒྱས་ཟེར་ཨིན་མས། ད་ག་དེམ་ཅིག་སྦེ་དེ་ལས་ང་གིས་ཨ་ནི་དམ་བཅའ་འདི་ཉམས་འདྲཝ་ཅིག་འབད་བ་ཅིན་དེ་ལས་ཏེ་ངེ་གི་མགུ་ཏོ་འདི་མགོ་བོ་ཚལ་པ་བརྒྱར་འགས་པར་གྱུར་ཅིག་ཟེར་དམ་བཅའ་ཁས་ཨ་ནི་སྦེ་ལེནམ་ད་ལུ་དེ་ལས་འཕགས་པ་སྤྱན་རས་གཟིགས་ཀྱིས་དེ་ལས་ཉིན་མཚན་དུས་དྲུག་མེད་པར་སེམས་ཅན་འཁོར་བ་ལས་འདྲེན་ཡར་འདྲེན་ཡར་འདྲེན། དེ་ལས་ཧ་ལམ་ཅིག་འདྲེན་ཚར་ཡི། ད་འབདན་འཁོར་བ་ནང་ལུ་སེམས་ཅན་གནམ་མེད་ས་མེད་ལྷག་འགྱོ་མ་ལུས་འོང་མནོ། ཡར་རི་རབ་ཀྱི་རྩེ་ལུ་འཛེགས་བལྟཝ་ད་ད་རུང་མར་སེམས་ཅན་འདི་ཨ་རྟག་ག་ཨིནམ་སྦེ་སྡོད་ནུག་ཟེར་མས་པ་ཏེ། ད་རུང་ཉིན་མཚན་མེད་པར་སེམས་ཅན་འདྲེན་པའི་གི་ཕྱག་ལཱ་མཛད། ཨ་ནི་སྦེ་མཛད། ད་རུང་ཡར་རི་རབ་ཀྱི་རྩེ་ལུ་ཚར་གཅིག་འཛེགས་བལྟཝ་ད་ད་རུང་སེམས་ཅན་འདི་ཏེ་དེ་ལས་ང་བཅས་ར་ཉུང་རུ་མ་སོང་། ཏེ་ཨ་རྟག་ག་ཨིནམ་སྦེ་ཨིན་མས། ད་རུང་དེ་སྦེ་མེན་མས་ཟེར་ད་རུང་ལོག་སྟེ་ར་ཏེ་རྗེ་བཙུན་ང་བཅས་ལུ་ཏེ་ཁོ་རའི་གི་དམ་བཅའ་འདི་ལུ་བརྟེན་ཏེ་གི་སྦེ་ཏེ་སེམས་ཅན་གྱི་དོན་ཏེ་ཉིན་མཚན་དུས་དྲུག་ཏུ་སེམས་ཅན་དཔག་ཏུ་མེད་པ་འཁོར་བ་ལས་འདྲེན་ཏེ་གི་སྦེ་ད་རུང་ཡར་རི་རབ་ཀྱི་རྩེ་ལུ་འཛེགས་ཏེ་གི་གཟིགསཔ་ད་ལུ་ཏེ་སེམས་ཅན་འདི་ཏེ་ཧེ་མ་ག་ཨིནམ་སྦེ་ཏེ་ཡོདཔ་ད་ལུ་ད་ཨ་ནཱ་ལས་ཝའི་ཟེར་ཐུགས་ཞུམ་སྟེ། ད་ང་གིས་དེ་ལས་ཏེ་སེམས་ཅན་འཁོར་བ་ལས་སྒྲོལ་མི་སྡོད་ནི་མས་ཟེར་ཨིན་མས། ད་ཨ་ནི་སྦེ་འབད་དེ་དམ་བཅའ་ཉམས་ཏེ་འགྱོ་འགྱོཝ་ལོ་རྒྱུས་ཟེར་མས་པ་ཏེ། ད་ཨ་ནི་གི་སྐབས་ལུ་ད་སྤྱན་རས་གཟིགས་ཀྱི་རྣམ་ཐར་བཤད་པ་ཅིན་ལོ་རྒྱུས་ལེ་ཤ་ཡང་ཡོད་ལགས། ད་ཚུར་རྗེ་བཙུན་སྒྲོལ་མའི་གུ་ཁ་བཀུག་དགོ་པས་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ཏེ་འཕགས་པ་སྤྱན་རས་གཟིགས་དེ་ལས་ཐུགས་ཏེ་ཁྲོས་ཏེ་གི་སྦེ་ཨིན་མས། ད་ཨ་ནི་སྦེ་བཞུགས་པའི་གི་ལོ་རྒྱུས་ཡོད་ལགས། ད་ཨ་ནི་གི་སྐབས་ལུ་ཏེ་སངས་རྒྱས་སྣང་བ་མཐའ་ཡས་ཀྱིས་ཏེ་སྤྱན་གཡོན་པ་ལས་ཏེ་རྗེ་བཙུན་སྒྲོལ་མ་སྤྲུལ་ཏེ་གི་སྦེ་ཨིན་མས། ཏེ་ད་འཕགས་པ་སྤྱན་རས་གཟིགས་ཀྱི་གྲོགས་འབད་བ་ད་ཁྱོད་མར་སྤྱན་རས་གཟིགས་གནམ་མེད་ས་མེད་འུ་སྡུག་ཐང་ཆད་དོ། ད་ཁོ་དམ་བཅའ་འདི་ཚུ་ཡང་ད་ཧ་ལམ་ཉམས་ཚར་ཚར་གོ་ལྷོད་སོ་ཡི། ད་ཁྱོད་ཀྱིས་མར་སྤྱན་རས་གཟིགས་ཀྱི་ཆ་རོགས་འབད་ཚུགས་ཟེར། ཏེ་ད་སངས་རྒྱས་སྣང་བ་མཐའ་ཡས་ཀྱི་ཏེ་ད་སྤྱན་གཡོན་པ་ལས་ཏེ་རྗེ་བཙུན་སྒྲོལ་མ། ཏེ་ད་ཨ་ནི་ཕར་ང་བཅས་ར་བདེན་མིན་གྱི་སྨོན་ལམ་འབད་བའི་སྐབས་སུ་ལུ་ཕྱག་གཡས་འོད་ཟེར་ལས་སྤྲུལ་སྤྱན་རས་གཟིགས། ཡང་སྤྲུལ་སྤྱན་རས་གཟིགས་དབང་བྱེ་བ་བརྒྱ། ཕྱག་གཡོན་ནི་འོད་ཟེར་ལས་སྤྲུལ་སྒྲོལ་མ་སྟེ། ཡང་སྤྲུལ་རྗེ་བཙུན་སྒྲོལ་མ་བྱེ་བ་བརྒྱ། ཐུགས་ཀྱི་འོད་ཟེར་ལས་སྤྲུལ་པདྨ་འབྱུང་། ཡང་སྤྲུལ་ཨོ་རྒྱན་པདྨ་བྱེ་བ་བརྒྱ་ཟེར་གྱི་བདེན་མིན་ནང་གསུངས་ཏེ་ཡོདཔ་སྨོ། ད་ཧ་ལམ་དེ་དང་འདྲ་དོ་བཟུམ་སྦེ་མས། ད་ཨ་ནི་སྒྲོལ་མ་མ་པ་མོ་རའི་གི་ངོ་བོ་འདི་དེ་ལས་སངས་རྒྱས་སྣང་བ་མཐའ་ཡས། ད་ཨ་ནི་འབད་ནི་འདི་གིས་སངས་རྒྱས་སྣང་བ་མཐའ་ཡས་ཀྱི་སྤྱན་གཡོན་པ་ལས་མར་སྤྲུལ་སྤྲུལཝ་ཨིན་ཟེར་ཨིན་མས། ད་ཨ་ནི་ལས་སྦེ་དེ་ལས་བསྐལ་པ་དཔག་ཏུ་མེད་པ་ཏེ་སྒྲོལ་མ་གིས་ཏེ་ད་ང་བཅས་ར་སྤྱན་རས་གཟིགས་ཀྱི་ཆ་རོགས་སྦེ་སེམས་ཅན་གྱི་དོན་མཛད། ད་ཨ་ནི་སྦེ་འོང་སྦེ་སྦེ་ཏེ་འབདཝ་ད་ལུ་ཏེ་འཕགས་པ་སྤྱན་རས་གཟིགས་ཀྱིས་ཉིན་མཚན་དུས་དྲུག་ཏུ་ད་ཅི་ཞུ་དོ་བཟུམ་སྦེ་ཏེ་ལྟ་བུ་ན་བུ་ཏེ་སེམས་ཅན་གྱི་དོན་མཛད། ཏེ་འོངམ་ད་ལུ་ ཏེ་ག་དེ་སྦེ་ར་སེམས་ཅན་གྱི་དོན་མཛད་དེ་འབད་ས་ཅི་རུང་སྤྱན་རས་གཟིགས་ཀྱིས་ཏེ་གཟིགསཔ་ད་ར་སེམས་ཅན་འདི་ཏེ་མང་ཧུང་ནད་ཅིག་སྦེ་ར་ཨིན་མས། མར་ཉུང་ལུ་འགྱོ་ནི་མེད། ཏེ་ཁོ་ར་གིས་ག་དེམ་ཅིག་ཡར་འདྲེན་ཏེ་འབད་ས་ཅི་རུང་ལོག་མར་བལྟཝ་ད་ཨ་རྟག་ཧ་ལུགས་སྦེ་ད་ཨ་ནི་སྦེ་འབད་ཞིནམ་ལས་ཏེ་ཁོ་ཐུགས་གནམ་མེད་ས་མེད་སེམས་སྐྱོ་བ། ད་ང་གིས་སེམས་ཅན་འཁོར་བ་ལས་འདྲེན་མི་སྡོད་ནི་མས་ཟེར། ཏེ་དེ་ལས་སྤྱན་ཆབ་སྤྱན་གཡས་ལས་མར་སྤྱན་ཆབ་ཅིག་གཡོན་ལས་མར་སྤྱན་ཆབ་ཅིག་ཤོར་སོངམ་ཨིན་ཟེར་མས་ཨིན་མས། ཨ་ནི་སྤྱན་གཡས་ལས་མར་སྤྱན་ཆབ་ཅིག་གཡོན་ལས་སྤྱན་ཆབ་གཉིས་ཤོར་བའི་སྒང་ལས་ད་ཨ་ནི་མར་སྤྱན་ཆབ་འདི་མར་ས་ཁར་བུད། ས་ཁར་བུདཔ་ད་ལུ་ཨ་ནི་མཚོ་འཁྱིལ། མཚོ་ཡི་ནང་ལས་མེ་ཏོག་པདྨ་གཉིས་སྐྱེས། མེ་ཏོག་པདྨ་གཉིས་སྐྱེས་ཞིནམ་ལས་མེ་ཏོག་པདྨ་གཉིས་ཁ་ནས་སྦེ་ཕྱེ་བའི་ནང་ལས་དེ་ལས་རྗེ་བཙུན་སྒྲོལ་མ་ཏེ་ང་བཅས་ར་སྒྲོལ་མ་ལྗང་ཁུ་སྒྲོལ་མ་སྔོན་མོ་ཟེར་ཞུ་སྒྲོལ་མ་ཏེ་ལྗང་ཁུ་དང་དེ་ལས་ཁྲོ་གཉེར་ཅན་མ་ཟེར་སྒྲོལ་མ་ཨ་ཙི་ཙི་ཞལ་ཁྲོ་གཉེར་ཡོད་མི་ཅིག། ད་ཨ་ནི་གཉིས་བྱུང་སྟེ་གི་སྦེ་དེ་ལས་སྤྱན་རས་གཟིགས་ལུ་ཏེ་སྤྱན་རས་གཟིགས་གནམ་མེད་ས་མེད་ད་ཝའི་ད་ང་གིས་སེམས་ཅན་འཁོར་བ་ལས་འདྲེན་ཏེ་གི་ལཱ་མི་ཁེལ་ནི་མས་ཟེར་ད་ཐུགས་ཞུམ་སྟེ་གི་སྦེ་ཏེ་སྡོད་པའི་སྐབས་ལུ་སྤྱན་ལས་མར་སྤྱན་ཆབ་གཉིས་བྱུང་། སྤྱན་ཆབ་གཉིས་འདི་གིས་མཚོ་གཉིས་འཁྱིལ། མཚོ་གཉིས་ཀྱི་ནང་ལས་མེ་ཏོག་པདྨ་གཉིས་འཁྲུངས། མེ་ཏོག་པདྨའི་གི་སྦུབས་ལས་ཡང་ཏེ་གཡས་ཁ་ཐུག་གི་མེ་ཏོག་པདྨ་ནང་ལས་སྒྲོལ་མ་ལྗང་ཁུ། གཡོན་ཁ་ཐུག་གི་མེ་ཏོག་པདྨ་ནང་ལས་སྒྲོལ་མ་ཁྲོ་གཉེར་ཅན་ཟེར་མི་ཞལ་ཨ་ཙི་ཙི་སྐུ་མདོག་སྣ་ཚོགས་ཅིག་སྦེ། ད་ཨ་ནི་སྦེ་ད་དེ་ཅིག་ག་ཅི་སྨོ་ཟེར་བ་ཅིན་ཞི་བའི་གི་ཕྲིན་ལས་མཛད་ནི་གི་དོན་དག་ལུ་རྗེ་བཙུན་སྒྲོལ་མ་ལྗང་ཁུ། ཏེ་ཞི་བ་གིས་མ་ཐུལ་མི་འདི་ཚུ་ཨིན་མས། ཁྲོ་གཉེར་ཅན་མཛད་ཡིད་ཀྱི་ཧཱུྃ་གིས་ཟེར་མས། ད་ཕྱག་འཚལ་སྒྲོལ་མ་21སྐབས་ཐོན། ད་ཨ་ནི་འབདཝ་ད་སྒྲོལ་མ་ཁྲོ་གཉེར་ཅན་ཟེར་མི་འདི་ཏེ་དྲག་པོ་ལ་ལུ་ཅིག་དྲག་པོ་གིས་འདུལ་དགོ་མི་གི་འདུག་པ་ཏེ། ད་ཨ་ནི་གི་དོན་དག་ལུ་ཏེ་རྗེ་བཙུན་ཏེ་སྒྲོལ་མ་ཁྲོ་གཉེར་ཅན་གཉིས་འཁྲུངས་ཏེ་གི་སྦེ་ཕྲང་ཕྲང་ར་འཕགས་པ་སྤྱན་རས་གཟིགས་ལུ་ཁོང་གཉིས་ཀྱིས་ག་དེ་སྦེ་ཏེ་གསུངས་ཞུ་ཡི་ཟེར་བ་ཅིན། སྲིད་ན་སུ་ཞིག་འཇིགས་པས་འཇིགས་འགྱུར་བ། དེ་ཀུན་ངེས་བཅོམ་མ་འཇིགས་མ་འཇིགས་ཤིག་ཟེར། ད་དེ་ནང་ལུ་སྲིད་ན་ག་ལུ་འབད་ས་ཅི་རུང་འཇིགས་པ་སྡུག་བསྔལ་ཏེ་ང་བཅས་ར་སྒྲོལ་མའི་གི་གསོལ་འདེབས་ནང་ལུ་ཏེ་ད་འཇིགས་དང་སྡུག་བསྔལ་ཀུན་ལས་བསྐྱབ་ཏུ་གསོལ་ཟེར་ཞུ་དགོ་མི་འདི་ར་ད་སྲིད་ན་ལུ་འཇིགས་པ་སྡུག་བསྔལ་ག་ཅི་ར་ཡོད་དེ་འབད་ས་ཅི་རུང་དེ་དག་ཐམས་ཅད་ང་བཅས་གཉིས་ཀྱིས་སྐྱོང་། ང་བཅས་གཉིས་ཀྱིས་ཁྱོད་ཀྱི་ཆ་རོགས་འབད་འོང་ཟེར་ཨིན་མས། འཕགས་པ་སྤྱན་རས་གཟིགས་ཁྱོད་ཐུགས་མ་ཞུམ་ཟེར། ཆ་རོགས་ང་བཅས་ཡོད་པ་ཟེར། ང་བཅས་ཀྱིས་ཕྱག་ཞུ་འོང་ལགས་ཟེར། ད་ཁྱོད་རྐྱངམ་གཅིག་གིས་ཏེ་མ་ཆགས་ས་ལུ་ང་བཅས་ཀྱིས་འབད་ནི་སྨོ་ཟེར། ཏེ་རྗེ་བཙུན་སྒྲོལ་མ་གཉིས་ཀྱིས་ཏེ་ཨ་ནི་སྦེ་དབུགས་དབྱུང་། འཕགས་པ་སྤྱན་རས་གཟིགས་ཏེ་ཨ་ནི་ཐུགས་མ་ཞུམ་སྟེ་འདུག་པ། ཏེ་ཡང་གཟེངས་བསྟོད་དེ་གི་སྦེ་དཔེ་བཞག་པ་ཅིན་ང་བཅས་ར་ལཱ་ག་དྲག་ཅིག་ཏེ་རང་གིས་ག་དེམ་ཅིག་ར་རྩ་འགེངས་འབད་དོ་འབད་དེ་འབད་ས་ཅི་རུང་ལཱ་འདི་ཚང་མ་ཚུགས་གྲུབ་མ་ཚུགས་པར་སྡོདཔ་ད་ཏེ་རང་ཡང་འུ་སྡུག་ཐང་ཆད་ནི་འདུག་པ་ཏེ་སྨོ། ད་ང་གིས་འདི་ད་ལཱ་ནི་མཇུག་བསྡུ་མི་བདེ་ནི་མས་ཁོ་རེ། ད་ནེ་ཅིག་སྦེ་བཞག་དགོ་ནི་མས་ཟེར་སྡོད་སྡོད་པ་ར་ཏེ་རང་གི་ཆ་རོགས་འོང་སྟེ་གི་སྦེ་ཏེ་མཇུག་མ་བསྡུ་མ་བསྡུ་འབད་མི་ག་ཅི་ལོ་བསྡུ་མ་ཚུགས་འབད་མི་དགོ། ཏེ་ཁྱོད་གཅིག་གིས་འབད་མ་ཚུགས་རུང་ཆ་རོགས་ང་བཅས་ཀྱིས་འབད་འོང་མས་ཏེ། ཚ་གྱང་མ་ལང་ཤིག་ཟེར། ང་བཅས་ཀྱིས་ཏེ་ག་ཅི་གུ་ཅི་འབད་ནི་སྨོ་ཟེར་བ་ཅིན་ད་ཨ་ནི་ལཱ་འབད་མི་མི་འདི་ད་རུང་ཁོ་གིས་ཨ་ནི་ཧེ་མ་སེམས་མ་ཞུམ་སྡོད་མི་འདི་ཡར་སྤོབས་པ་འདི་ཡར་སྐྱེ་བ་ཨིན་མས་སྨོ། དེ་འབད་ནི་ཆ་རོགས་ར་ཁོང་གིས་འབད་བྱིན་པ་ཅིན་འདི་ཏེ་ང་ལཱ་འདི་འབད་མ་ཚུགས་དཔེ་མི་སྲིད་ཟེར། དཔེ་ཨ་ནི་བཟུམ་ཅིག་སྦེ་ཏེ་འཕགས་པ་སྤྱན་རས་གཟིགས་ཡང་སེམས་ཅན་ག་དེམ་ཅིག་ར་ཡར་འཁོར་བ་ལས་དྲངས་ཏེ་འབད་ས་ཅི་རུང་ཏེ་སེམས་ཅན་ལུ་རྫོགས་ནི་མེད་པར་ཐུགས་ཞུམ་སྡོད་པའི་གནས་སྐབས་ནང་ལུ་དེ་ལས་ཏེ་སེམས་སྐྱོ་སྤྱན་ཆབ་ཤོར། སྤྱན་ཆབ་ཀྱི་ནང་ལས་ད་ཨ་ནི་རྗེ་བཙུན་སྒྲོལ་མ་ཏེ་ད་ང་བཅས་ར་སྒྲོལ་མ་སྔོན་མོ་དང་སྒྲོལ་མ་ཁྲོ་གཉེར་ཅན་གཉིས་ཏེ་དེ་སྦེ་འཁྲུངས། འཁྲུངས་མི་གི་མཐའ་མ་ལུ་འཕགས་པ་སྤྱན་རས་གཟིགས་ལུ་ཐུགས་གསོ་འབད་དེ་གི་སྦེ་ད་འབདན་ཏེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཁྱོད་ཐུགས་མ་ཞུམ་སྨ་རེ་ཟེར། འགྲོ་བའི་དོན་མཐར་ཕྱིན་ཚུགས་ཟེར། སེམས་ཅན་འཁོར་བ་ལས་འདྲེན་མི་ཆ་རོགས་ང་བཅས་ཀྱིས་འབད་འོང་ཟེར། སྲིད་ན་སུ་ཞིག་འཇིགས་པས་འཇིགས་གྱུར་པ། དེ་ཀུན་ངེས་བཅོམ་མ་འཇིགས་མ་འཇིགས་ཤིག་ཟེར། ཏེ་ཡང་དམ་བཅས་ཏེ་གི་སྦེ་ཏེ་འཕགས་པ་སྤྱན་རས་གཟིགས་ཁྱོད་ཐུགས་མ་སྡུག་མ་འབད། ཏེ་ང་བཅས་གཉིས་ཀྱིས་ཁྱོད་ཀྱི་འགྲོ་དོན་གྱི་ཆ་རོགས་འབད་ནི་སྨོ་ཟེར། མ་ཁྱོད་གཅིག་པོ་བསྐྱལ་ཏེ་མི་བཞག་པ་ཟེར། ད་ཨ་ནི་སྦེ་དེ་ལས་ཏེ་འཕགས་པ་སྤྱན་རས་གཟིགས་ཐུགས་སྤྲོ་བ་སྐྱེས་ཏེ་གི་སྦེ་ཏེ་སྤྱན་རས་གཟིགས་འགྲོ་དོན་ཕྱེད་ཀ་ལུ་ཏེ་ལྷག་འགྱོ་ལུ་འདི་མ་བཞག་པར་ཏེ་འབད་དགོ་མི་འདི་ཏེ་དོན་དག་གཙོ་བོ་འདི་རྗེ་བཙུན་སྒྲོལ་མའི་གི་ཏེ་ང་བཅས་ར་བསྐུལ་མ་ལས་བརྟེན་ཏེ་གི་ཨིན་གསུངས་མས། ད་ཨ་ནི་གི་ཚེ་ན་ལུ་དེ་ལས་ཏེ་སངས་རྒྱས་རྣམ་པར་སྣང་མཛད་ཀྱིས་ཏེ་ཕྱག་འཚལ་སྒྲོལ་མ་21གི་ཏེ་སྒྲོལ་མའི་གི་རྒྱུད་ཏེ་གསུངས། དེ་ལས་སྒྲོལ་མ་མངོན་པར་འབྱུང་བའི་རྒྱུད་ཟེར་མི་ཚུ་ཧེ་མ་སངས་རྒྱས་རྣམ་པར་སྣང་མཛད་ཀྱིས་གསུངས། ལོག་ཤུལ་ཤུལ་ཏེ་ཤཱཀྱ་ཐུབ་པའི་གི་བསྟན་པ་ལུ་ཏེ་སྟོན་པ་ཤཱཀྱ་ཐུབ་པ་གིས་ལོག་སྟེ་ར་གསུངས་གསུངསམ་ཨིན་པས་ཨིན་མས། རྒྱུད་འདི་ཤཱཀྱ་ཐུབ་པ་གིས་གསརཔ་མཛད་མཛདཔ་མེན་མས། ཧེ་མ་ལས་སངས་རྒྱས་རྣམ་པར་སྣང་མཛད་ཀྱིས་གསུངས་བཞག་བཞགཔ་འདི་ཏེ་ལོག་བསྐྱར་ཟློས་འབད་དེ་གི་སྦེ་ཏེ་ང་བཅས་ར་ཏེ་སངས་རྒྱས་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་དེ་སྦེ་གསུངས་གསུངསམ་ཨིན་ཟེར་མས། ད་ཨ་ནཱ་ལས་ཏེ་ང་བཅས་ར་སྒྲོལ་མ་ལུ་གཉིས་འདུག་པ་སྨོ། ད་རེས་ནངས་པ་ཡོངས་གྲགས་ཀྱི་སྒྲོལ་དཀར་དང་དེ་ལས་སྒྲོལ་ལྗང་ཟེར་གཉིས་ཕྱེ་ནི་ཡོད་ལགས། ད་ཨ་ནི་གི་ཁྱད་པར་ཅིག་ཏེ་ཨིན་ཆ་རོགས་ལ་ལུ་ཅིག་གིས་དེ་ལས་ཏེ་ང་ལུ་སྒྲོལ་དཀར་དང་སྒྲོལ་ལྗང་གི་ཁྱད་པར་ག་དེ་སྦེ་ཡོདཔ་ཨིན་ན་ཟེར་དྲི་མི་ལེ་ཤ་ཐོན་ཏེ་ལགས། ད་གནམ་མེད་ས་མེད་གནམ་མེད་ས་མེད་གསལ་ཞིང་གསལ་བ་འདི་ཏེ་ང་གིས་གནམ་མེད་ས་མེད་ག་ཏེ་མ་མཐོང་། ཏེ་དེ་སྦེ་འབདཝ་ད་ལུ་ང་ར་གིས་ཨ་ནི་སྦེ་སེམས་ཀྱིས་དཔྱད་དེ་བལྟ། ཏེ་ཕར་ལོ་རྒྱུས་འདི་ཚུ་གསུངས་གསུངསམ་བལྟ་འབདཝ་ད་ལུ་སྒྲོལ་དཀར་དང་སྒྲོལ་ལྗང་གི་ཁོ་ར་བསྟོད་པ་ཡང་སོ་སོ་ཡོད་ལགས། དཔེར་ན་ཕྱག་འཚལ་21། མེན་པར་སྒྲོལ་དཀར་གྱི་བསྟོད་པ་སོ་སོ་སྦེ་ཡོད། ཏེ་སྒྲོལ་དཀར་གྱི་བསྟོད་པ་འདི་ཡོངས་གྲགས་སྦེ་གནམ་མེད་ས་མེད་མིན་ནུག། ཏེ་ཨ་ནི་འབདཝ་ད་སྒྲོལ་དཀར་གྱི་བསྟོད་པ་འདི་ག་དེ་སྦེ་ཡོད་ཟེར་བ་ཅིན་ད་སྒྲོལ་དཀར་གྱི་བསྟོད་པ་འདི་ཏེ་ད་འགོ་བཙུགསཔ་ད་ར་ཏེ་འཁོར་བ་ལས་སྒྲོལ་ཏཱ་རེ་མ། ཏུཏྟཱ་ར་ཡིས་འཇིགས་བརྒྱད་སྒྲོལ། ཏུ་རེས་ན་བ་རྣམས་ལས་སྒྲོལ། སྒྲོལ་མ་ཡུམ་ལ་ཕྱག་འཚལ་ལོ་ཟེར་ཨ་ནི་སྦེ་ཡོད་དེ་ལགས། ད་ཨ་ནི་ཕྱག་འཚལ་ཏཱ་རེ་མྱུར་མ་དཔའ་མོ་ཏུཏྟཱ་ར་ཡིས་འཇིགས་པ་སེལ་མི་འདི་ཟེར་མི་འདི་དང་མི་འདྲ། ཨ་ཙི་ཙི་ཚིག་འདྲ་ནི་འདི་གིས་ཏེ་ལ་ལུ་ཅིག་ཨ་ནི་གཅིག་ཁར་སྦེ་ཏེ་སླ་བསྲེ་སྟེ་གི་སྦེ་ཨིན་མས། ཏེ་གཅིག་ཁར་སྦེ་སླ་བསྲེ་སྟེ་གི་སྦེ་སླབ་འགྱོཝ་མས་པ། ད་ཨ་ནི་སྒྲོལ་དཀར་ཡིད་བཞིན་འཁོར་ལོ་གི་བསྟོད་པ་འདི་ཁོ་ར་སོ་སོ་སྦེ་ར་ཡོད། ད་ཨ་ནི་གནམ་མེད་ས་མེད་ཀྱི་བཏང་མི་གི་ཡོངས་གྲགས་ཨིན་མི་ནུག། ཨ་ནི་སྒྲོལ་དཀར་ཡིད་བཞིན་འཁོར་ལོ་གི་བསྟོད་པ་འདི་ཏེ་འགོ་བཙུགསཔ་ཅིག་ར་ཏེ་འཁོར་བ་ལས་སྒྲོལ་ཏཱ་རེ་མ་ཟེར་ཨིན་མས། དེ་ལས་ཏུཏྟཱ་ར་ཡིས་འཇིགས་བརྒྱད་སྒྲོལ་ཟེར་མ་པ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་ཟེར་མི་འདི་ར་ཨིན་མས་ཨིན་མས། ཏུ་རེས་ན་བ་རྣམས་ལས་སྒྲོལ། སྒྲོལ་མ་ཡུམ་ལ་ཕྱག་འཚལ་ལོ་ཟེར་ཨ་ནི་སྦེ་ཡོད་པས། ད་ཕར་སྒྲོལ་མ་འཇིགས་པ་བརྒྱད་སྐྱོབ་ཟེར་རུང་འདྲ་སེང་ལྡེང་ནགས་ཀྱི་སྒྲོལ་མ་སྒྲོལ་ལྗང་གི་བསྟོད་པ་བསྡུས་པ་འདི་ཁ་ཙ་ཁ་ཉིནམ་ང་མགུ་ལས་མར་ཞུ་དོ་བཟུམ་སྦེ་ཏེ་རྗེ་བཙུན་སྒྲོལ་མ་མོ་ར་གིས་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལུ་གསུངས་མི་འདི་འབད་བ་ཅིན་ཕྱག་འཚལ་ཏཱ་རེ་མྱུར་མ་དཔའ་མོ། ཏུཏྟཱ་ར་ཡིས་འཇིགས་པ་སེལ་མ། ཏུ་རེས་དོན་ཀུན་སྦྱིན་པའི་སྒྲོལ་མ། སྭཱ་ཧཱ་ཡི་གེ་ཅན་ལ་རབ་འདུད་ཟེར་ཡོད། ཨ་ནི་སྦེ་ཡོད། ད་སྒྲོལ་དཀར་དང་སྒྲོལ་ལྗང་འདི་ལུ་ཁྱད་པར་ག་དེ་སྦེ་འདུག་གོ་ཟེར་བ་ཅིན་ད་མ་པ་གཙོ་བོ་ང་གིས་ཕར་དཔེ་ཆ་གནམ་མེད་ས་མེད་ཁ་གསལ་སྦེ་འདི་ཏེ་ག་དེ་གནམ་མེད་ས་མེད་ཤེས་ཤེསཔ་ཅིག་མ་མཇལ་ལགས། ཨིན་རུང་ཕར་གྱི་འགྲོ་སྟངས་ད་ལུ་བལྟཝ་ད་ལུ་སྒྲོལ་དཀར་ཟེར་མི་འདི་ང་བཅས་ར་གི་ཚེ་ཡི་ལྷ། སྒྲོལ་ལྗང་ཟེར་མི་འདི་ནོར་གྱི་ལྷ་བཟུམ་ཅིག་སྦེ་ཏེ་མ་པ་ངོ་བོ་གཅིག་སྦེ་ཨིན་མས། ད་ངོ་བོ་གཅིག་ཨིན་ཏེ་འབད་ས་ཅིག་རུང་བྱེད་ལས་ཀྱི་ཆ་ལས་ཏེ་སོ་སོ་སྦེ་ཕྱེ། དེ་བཟུམ་སྦེ་ཕར་ཕྱག་འཚལ་སྒྲོལ་མ་21གི་སྐབས་ལུ་ཡང་དེ་ནང་ལུ་ཡང་ཏེ་སྒྲོལ་དཀར་ཡོད་ལགས། ཏེ་ད་འོད་དཔག་མེད་པའི་དབུ་རྒྱན་ཟེར་མ་པ་མར་འོག་ལས་ཐོན་འོང་ཨིན་མས། ད་ཨ་ནི་སྦེ་སྒྲོལ་མ་21གི་གྲས་ཁར་ལུ་ཡང་སྒྲོལ་དཀར་འདི་འདུག། ཨིན་རུང་ཏེ་ད་ལྟོ་ཡོངས་གྲགས་ཀྱི་སྒྲོལ་དཀར་འདི་འབད་བ་ཅིན་ཏེ་ཞལ་གཅིག་ཕྱག་གཉིས། དེ་ལས་ང་བཅས་ར་སྤྱན་བདུན་ཡོད། རབ་དཀར་ཞལ་གཅིག་ཕྱག་གཉིས་སྤྱན་བདུན་མ་ཟེར་ཨིན་མས། ཏེ་རྗེ་བཙུན་སྒྲོལ་དཀར་འདི་ལུ་འབད་བ་ཅིན་ཏེ་ད་སྤྱན་བདུན་ཡོད། ཏེ་ད་སྒྲོལ་མ་ལྗང་ཁུ་འདི་འབད་བ་ཅིན་སྐྱིལ་ཀྲུང་ཕྱེད་པའི་གི་སྟབས་ཨིན་མས། གཡས་བསྐུམ་གཡོན་བརྐྱང་ཟེར་ཨ་ནི་སྦེ་ཡོད། ཏེ་སྒྲོལ་དཀར་འདི་འབད་བ་ཅིན་བཞུགས་སྟངས་འདི་ཞབས་རྡོ་རྗེ་སྐྱིལ་ཀྲུང་སྦེ་ར་བཞུགས་ཏེ་གི་སྦེ་ཏེ་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་ཚེ་ལྷ་རྣམ་གསུམ་ནང་ལུ་རྩིས་ཀྱི་སྐབས་ལུ་ལགས། ཚེ་ལྷ་རྣམ་གསུམ་ནང་ཡོད་པའི་སྒྲོལམ་འདི་སྒྲོལ་དཀར་འདི་རྩི་དགོ་ཟེར་ཨིན་མས། ཁོ་སྒྲོལ་དཀར་འདི་གཙོ་བོ་ཚེ་ཡི་ལྷ། ཧེ་མ་ཡང་ཏེ་རྒྱ་གར་གྱི་པཎྜི་ཏ་རྒྱ་གར་གྱི་གྲུབ་ཐོབ་འདི་ཚུ་གིས་ཏེ་རྗེ་བཙུན་སྒྲོལ་མ་དཀར་མོ་སྒྲུབ་སྟེ་གི་ཚེ་ཉི་ཟླ་དང་མཉམ་པའི་དངོས་གྲུབ་ཐོབ་པའི་གི་ལོ་རྒྱུས་ལེ་ཤ་ཡོད། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་སྒྲོལ་དཀར་གྱི་ཏེ་ད་ཁོ་ར་མར་བསྟོད་པའི་གི་མཇུག་ལས་འདོད་གསོལ་ནང་ལུ་ཡང་ཏེ་ག་དེ་སྦེ་ཏེ་ད་ཞུ་སྟེ་འདུག་ཟེར་བ་ཅིན་ཏེ་ད་ང་བཅས་ར་ཚེ་ཡི་གི་བར་ཆད་འདི་སེལ་དགོ་པས། ཏེ་ཨ་ནི་སྦེ་ཏེ་ཞུ་སྟེ་གི་སྦེ་ཏེ་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་བདག་གི་ཚེ་བསྲིང་བར་མཛད་དུ་གསོལ་ཟེར་ང་བཅས་ཀྱི་ནད་ཞི་ནི་དང་ཚེ་བསྲིང་ནི་གི་དོན་དག་ལུ་ཨིན་མས། ཏེ་ད་རྗེ་བཙུན་སྒྲོལ་མ་དཀར་མོ་འདི་ཏེ་གཙོ་བོ་འདི་ཏེ་མོ་གི་བྱེད་ལས་བཟུམ་ཅིག་འབད་བ་ཅིན་ཨ་ནི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྒྲོལ་དཀར་དང་སྒྲོལ་ལྗང་ཟེརཝ་ད་ལུ་ད་ལྟོ་ཚེ་ལྷ་རྣམ་གསུམ་གྱི་གྲས་ཁར་ལུ་ཏེ་ང་བཅས་ཀྱིས་ག་ཏེ་ར་འབད་རུང་ཨ་ནི་སྒྲོལ་དཀར་འདི་ར་འོང་དགོ་ལགས། ཏེ་ད་བཅོམ་ལྡན་མགོན་པོ་ཚེ་དཔག་མེད་ཀྱི་གཅིག། སྒྲོལ་དཀར་ཡིད་བཞིན་འཁོར་ལོ་གི་གཉིས། གཙུག་ཏོར་རྣམ་པར་རྒྱལ་མ་གི་གསུམ་འདི་ལུ་ཚེ་ལྷ་རྣམ་གསུམ་ཟེར་དེ་སྦེ་ཞུཝ་ཨིན། ད་ཨ་ནི་སྦེ་ཞུ་བ་བཞིན་དུ་ད་ང་བཅས་ཀྱི་ཚེ་དང་ནོར་གྱི་མཆོག་སྦྱིན་པ། ད་སྒྲོལ་ལྗང་བཟུམ་ཅིག་འབད་བ་ཅིན་གཙོ་བོ་འཇིགས་པ་བརྒྱད་ལས་སྐྱོབ་ནི་དང་དེ་ལས་ཏེ་ང་བཅས་ར་ནོར་འདི་ཚུ་འཕེལ་ནི། དེ་འབདཝ་ད་ལུ་ཡ་དེ་འབད་བ་ཅིན་སྒྲོལ་དཀར་འདི་ཚེ་ཡི་ལྷ་སྦེ་བཞག། སྒྲོལ་ལྗང་འདི་སྒྲུབ་པ་ཅིན་ཏེ་ཚེ་ཡི་གི་ལྷ་མ་ཐོབ་པས་ན་ཟེར་བ་ཅིན་དེ་སྦེ་མེན། དེ་ཚེ་ང་ཞུ་དོ་བཟུམ་སྦེ་ཏེ་རྒྱལ་བ་ཐམས་ཅད་ཐུགས་རྗེ་བྱིན་རླབས་མཁྱེན་བརྩེ་ནུས་པ་ཅོག་ར་འཐད་ལགས། ཨིན་རུང་གདུལ་བྱ་གི་དབང་གིས་སྦེ་འབད་བའི་སྐབས་འདི་ལུ་ལ་ལུ་ཅིག་ཚེ་ཡི་ལྷ། ལ་ལུ་ཅིག་དབང་གི་ལྷ། ལ་ལུ་ཅིག་ནུས་པའི་གི་ལྷ། དཔེར་ན་ལ་ང་བཅས་ར་རིགས་གསུམ་མགོན་པོ་ཟེར་བའི་སྐབས་འདི་ལུ་རྗེ་བཙུན་འཇམ་དཔལ་དབྱངས་འདི་ཤེས་རབ་ཀྱི་ལྷ་སྦེ་བརྩི། སྤྱན་རས་གཟིགས་འདི་སྙིང་རྗེ་གི་ལྷ་སྦེ་བརྩི། ཕྱག་ན་རྡོ་རྗེ་འདི་མཐུ་སྟོབས་ནུས་པའི་གི་ལྷ་སྦེ་བརྩིཝ་སྨོ། ཨིན་རུང་ཕྱག་ན་རྡོ་རྗེ་ལུ་ཤེས་རབ་མེདཔ་མེན་མས་ཏེ། ཕྱག་ན་རྡོ་རྗེ་ལུ་ཤེས་རབ་ཡང་ཡོད། སྙིང་རྗེ་ཡོད། སྤྱན་རས་གཟིགས་ལུ་ནུས་པ་མེདཔ་མེན། སྤྱན་རས་གཟིགས་ལུ་ནུས་པ་ཡོད། ཤེས་རབ་ཡང་ཡོད། འཇམ་དཔལ་དབྱངས་ལུ་ཏེ་སྙིང་རྗེ་མེདཔ་མེན། འཇམ་དཔལ་དབྱངས་ལུ་ཡང་སྙིང་རྗེ་ཡོད། དེ་ལས་ཏེ་ང་བཅས་ར་མཐུ་སྟོབས་ནུས་པ་ཡོད། ཨིན་རུང་ཏེ་ཕར་གདུལ་བྱ་གི་སྐབས་ལུ་ཏེ་ད་དཔེར་ན་ལུ་ང་བཅས་ར་མི་གཅིག་དུང་མི་སློབ་དཔོན་ཨིན་ཟེར་བཀལ་བཞག་པ་ཅིན་ཁོ་དུང་རྐྱངམ་ཅིག་གིས་ཕུང་མ་ཤེས་མེན་མས་ཏེ། མིང་འབད་ས་ཁོ་གོ་ས་འབད་ས་དུང་མི་སློབ་དཔོན་ཟེར་བཀལ་འོང་། དུང་མི་སློབ་དཔོན་འདི་གིས་དུང་ཡང་ཕུ་ཤེས་འོང་། ལ་ལུ་རྒྱ་ལ་ཡང་ཕུ་ཤེས་འོང་། ཆོས་སྐོར་ཡང་བཏང་ཤེས་འོང་། གཏོརམ་ཡང་བཞེངས་ཤེས་འོང་། དཔེ་ཨ་ནི་བཟུམ་སྦེ་ར་མི་གཅིག་ང་བཅས་ར་གཏོརམ་མི་སློབ་དཔོན་ཟེར་བཀལ་བཞག་པ་ཅིན་ཨ་ཁོ་གཏོརམ་མི་སློབ་དཔོན་མེན། ཁོ་ཆོས་སྐོར་བཏང་མི་ཤེས་འོང་། ཁོ་དུང་ཕུ་མི་ཤེས་འོང་ཟེར་དེ་སྦེ་མེན་ལགས། ཁོ་གི་ལས་འགན་གཙོ་བོ་འདི་ད་ལྟོ་གཏོརམ་བཞེངས་མི་གི་འགོ་བདག་སྦེ་འབད་ནི་འདི་གིས་གཏོརམ་མི་སློབ་དཔོན་ཟེར་སླབ་མ་གཏོགས་ཅིག་གཏོརམ་མི་སློབ་དཔོན་གྱིས་ཆོས་སྐོར་བཏང་འོང་། གཏོརམ་མི་སློབ་དཔོན་གྱིས་དུང་ཕུ་འོང་། གཏོརམ་མི་སློབ་དཔོན་གྱིས་རྒྱ་ལ་ཕུ་འོང་། གཏོརམ་མི་སློབ་དཔོན་གྱིས་འཆམ་རྐྱབ་འོང་། ཨ་ནི་དང་ཅོག་ར་འཐད། ད་ཨ་ནི་སྦེ་འབད་བའི་སྐབས་ལུ་གདུལ་བྱ་དང་བ་འདྲེན་པའི་གི་ཆེད་དུ་ ད་ལྷ་གཅིག་ངོས་འཛིན་འབད་དེ་གིས་འབད་བ་ཅིན་ད་ཨ་ནི་ལུ་ཏེ་ང་བཅས་ར་ཏེ་ད་དད་པ་དང་དེ་ཚུ་ཐུན་མོང་མ་ཡིན་པ་བསྐྱེད་དེ་གིས་སྦེ་ཏེ་དངོས་གྲུབ་མྱུར་དུ་ཐོབ་ནི་གི་ཆེད་དུ་ཨིན་པས། ད་དོན་དག་ངོ་མ་འདི་ཏེ་སྒྲོལ་མ་དཀར་མོ་ཨིན་རུང་འདྲ་སྒྲོལ་མ་སྔོན་མོ་ཨིན་རུང་འདྲ་ངོ་བོ་འདི་ཏེ་སངས་རྒྱས་སྣང་བ་མཐའ་ཡས་ཀྱི་ཏེ་ནཱ་ལས་ར་སྤྲུལ་པ་སྦེ་ཏེ་དེ་སྦེ་ར་བརྩི་དགོ་པས། སྒྲོལ་མ་སྒྲོལ་དཀར་དང་སྒྲོལ་ལྗང་ཟེར་སླབ་སྟེ་འབད་དེ་འབད་ས་ཅིག་རུང་ཨིན་མས། ད་སྒྲོལ་མ་21། དེ་ནཱ་ལས་སྒྲོལ་མ་108། ད་ཨ་ནི་ཚུ་སྒྲོལ་མའི་སྤྲུལ་པ་གྲངས་བསམ་གྱིས་མི་ཁྱབ་པ། དཔེར་ན་ལུ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ག་དེམ་ཅིག་ཡོད་ཨ་ནི་བཟུམ་ཅིག་རྗེ་བཙུན་སྒྲོལ་མའི་གི་སྤྲུལ་པ་ཡོད་ཡོད་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ད་ལྟོ་ཚེ་ལྷ་རྣམ་གསུམ་གྱི་གྲལ་ཁར་ལུ་ཏེ་སྒྲོལ་དཀར་ཡིད་བཞིན་འཁོར་ལོ། ད་ཨ་ནི་འབདཝ་ད་ད་རེས་ནངས་པ་ང་བཅས་ཀྱི་ཕྱག་བཞེས་ནང་ལུ་ག་དེ་སྦེ་ཡར་སོང་ནུག་ཟེར་བ་ཅིན་ད་གཟའ་སྐར་རྟེན་འབྲེལ་གྱི་རྩིས་ག་ཅི་ར་འབད་དེ་འབད་ས་ཅིག་རུང་ཚེ་ལྷ་རྣམ་གསུམ་གྱི་བྱམས་ཆོས་འདི་བཏངམ་མས་པ་སྨོ། འཇིག་རྟེན་འདྲེན་པའི་གཙོ་བོ་ཚེ་དཔག་མེད། དེ་ལས་དཔལ་ལྡན་ལྷ་མོ་སྟོན་ཀ་ཟླ་ཡི་མདོག། དེ་ལས་ཨ་ནི་གི་ཤུལ་ཤུལ་རྗེ་བཙུན་སྒྲོལ་མའི་གི་འདི་བཏངམ་ད་ཚེ་ལྷ་རྣམ་གསུམ་གྱི་གྲལ་ཁར་ཡོད་པའི་སྒྲོལ་དཀར་འདི་གི་ཏེ་བྱམས་ཆོས་འདི་མ་ཕུལ་བར་ཞིནམ་ད་སྒྲོལ་ལྗང་གི་བྱམས་ཆོས་འདི་ཕུལཝ་མས། ད་ཨ་ནི་ཨ་ཙི་ཅིག་ནོར་བ་མེན་ན་མནོཝ་མས། ག་ཅི་སྨོ་ཟེར་བ་ཅིན་ཚེ་ལྷ་རྣམ་གསུམ་གྱི་གྲལ་ཁར་འདི་སྒྲོལ་དཀར་ཨིན། ཨ་ནི་འབདཝ་ད་སྒྲོལ་དཀར་གྱི་བྱམས་ཆོས་ཏེ་ད་ག་ཅི་ལོ། ཏེ་བདག་གིས་ཚེ་རབས་སྔོན་ནས་བསྒྲུབས་པའི་ལྷ། དུས་གསུམ་སངས་རྒྱས་ཀུན་གྱི་ཕྲིན་ལས་མ། སྔོ་ལྗང་མེན། བདག་གིས་ཚེ་རབས་ཀུན་ཏུ་བསྒྲུབས་པའི་ལྷ། ཏེ་ད་དུས་གསུམ་སངས་རྒྱས་ཀུན་གྱི་ཕྲིན་ལས་མ། སྔོ་ལྗང་ཞལ་གཅིག་ཕྱག་གཉིས་མྱུར་ཞི་དཔའ། ཡུམ་གྱུར་ལྷ་མོ་རྣམས་ལ་མཆོད་པ་འབུལ་ཟེར་ཨ་ནི་སླབ་པ། ཡུམ་གྱུར་ལྷ་མོ་རྣམས་ལ་ཟེར་མེན་མས་པ། མ་པ་ངོ་མ་འབད་བ་ཅིན་ཏེ་སྔོ་ལྗང་ཞལ་གཅིག་ཕྱག་གཉིས་མྱུར་ཞི་དཔའ། ཡུམ་གྱུར་ཨུཏྤལ་རྣམས་ལ་མཆོད་པ་འབུལ་ཟེར་ཨ་ནི་སྦེ་འདུག་ལགས། ཕར་དཔེ་ཆ་གི་ཚིག་ད་ལྟ་ནང་ལུ། ད་ཨ་ནི་ཚུ་ཚེ་ལྷ་རྣམ་གསུམ་གྱི་གྲལ་ཁར་འབད་བའི་སྐབས་སུ་ལུ་ཏེ་སྒྲོལ་དཀར་ཡིད་བཞིན་འཁོར་ལོ་ལུ་ཏེ་བྱམས་ཆོས་འདི་ཕུལ་བ་ཅིན་རབ་དཀར་ཞལ་གཅིག་ཕྱག་གཉིས་སྤྱན་བདུན་མ། ཡིད་བཞིན་འཁོར་ལོའི་ཞལ་དུ་མཆོད་པ་འབུལ་ཟེར་སླབ་དགོ་ནི་མས་པ། ད་གུ་ལས་ཀྱི་ཚིག་དེ་གཉིས་འདི་ཅོག་ར་འཐདཔ་པ་ལགས། བདག་གིས་ཚེ་རབས་ཀུན་ཏུ་བསྒྲུབས་པའི་ལྷ། དུས་གསུམ་སངས་རྒྱས་ཀུན་གྱི་ཕྲིན་ལས་མ་ཟེར། ད་ཨ་ནི་ཚེ་ལྷ་རྣམ་གསུམ་ནང་འབད་དགོ་ལས་སྒྲོལ་དཀར་ལུ་བརྗོད་དགོ་ལས་རབ་དཀར་ཟེར་སྐུ་མདོག་དཀརཔོ་འབད་ནི་འདི་གིས་ཞལ་གཅིག་ཕྱག་གཉིས་ཟེར་ཨིན་མས། སྤྱན་བདུན་མ་ཟེར། ཏེ་རྗེ་བཙུན་སྒྲོལ་མ་འདི་ལུ་སྤྱན་གཉིས་སྤྱན་བདུན་ཡོད་པས། ད་ཡར་ལས་ཕར་སྤྱན་གཉིས། ཕྱག་གཉིས་ལུ་སྤྱན་གཉིས། ཞབས་གཉིས་ལུ་སྤྱན་གཉིས། ཡར་དཔྱལ་བའི་གི་སྦུག་ལུ་ད་སྤྱན་གཅིག་འབདཝ་ད་ལུ་ད་སྤྱན་བདུན་ཡོད་པས། ད་ཨ་ནི་ཏེ་ད་ང་བཅས་ར་ཏེ་ད་མ་པ་རོགས་དང་ཕུ་ར་ཏེ་བརྒྱུད་པའི་གི་ཕྱག་བཞེས་ནང་ལུ་ཨ་ནི་སྦེ་ཡར་སོང་ནུག། ཨིན་རུང་ཁོ་ར་ཐོབ་ཐང་དང་འཁྲིལ་བ་ཅིན་ལགས། ད་ཨ་ནི་ཞོར་ཁར་སྦེ་ཞུ་བཞག་དཔ་ཨིན། ཐོབ་ཐང་དང་འཁྲིལ་བ་ཅིན་ཨ་ནི་ཚེ་ལྷ་རྣམ་གསུམ་གྱི་བྱམས་ཆོས་འདི་བཏང་མི་སྐབས་ལུ་སྒྲོལ་དཀར་འདི་ལུ་ཕུལ་དགོ་པས་ཟེར། དེའི་ཚིག་འདི་ག་དེ་སྦེ་སླབ་དགོ་པས་ཟེར་བ་ཅིན་ཚིག་མ་པ་ཅོག་ར་འཐདཔ་མས། འོག་ལས་ཀྱི་ཚིག་དེ་གཉིས་མས། བདག་གིས་ཚེ་རབས་ཀུན་ཏུ་བསྒྲུབས་པའི་ལྷ། དུས་གསུམ་སངས་རྒྱས་ཀུན་གྱི་ཕྲིན་ལས་མ། རབ་དཀར་ཞལ་གཅིག་ཕྱག་གཉིས་སྤྱན་བདུན་མ། ཡིད་བཞིན་འཁོར་ལོའི་ཞལ་དུ་མཆོད་པ་འབུལ་ཟེར། ཏེ་ཨ་ནི་སྦེ་ད་དེ་ཚུ་ཞོར་ཁར་སྦེ། ད་དེ་ད་ཆུ་འགྱོ་བའི་ཞོར་ཁར་རང་འཐག་བཟུམ་ཅིག་མས་སྨོ་ཤིག་ལགས། ད་ཨ་ནི་སྦེ་འབད། ད་ཁོང་སྤྱིར་བཏང་ང་བཅས་ར་རྗེ་བཙུན་སྒྲོལ་མའི་གི་ད་ངོ་བོ་ངོ་མ་འདི་ད་སངས་རྒྱས་རྣམ་པ་ག་ཅི་ལོ་སངས་རྒྱས་སྣང་བ་མཐའ་ཡས་ཏེ་ད་གི་ཏེ་ད་ག་ཅི་ལོ་ཤེས་རབ་ཀྱི་ཆ་ལས་ཚུར་སྤྲུལ་སྤྲུལཝ་ཨིན་ཟེར་ཨིན་མས། ད་ཨ་ནི་ལས་འབད་ཞིནམ་ལས་དེ་ལས་མར་འགྲོ་བའི་གི་དོན་མཛད་པའི་སྐབས་ལུ་ཏེ་གོ་ལེ་གོ་ལེ་སྦེ་ཏེ་འཕགས་པ་སྤྱན་རས་གཟིགས་ཀྱི་གྲོགས་སྦེ་བྱོན་མི་སྐབས་ལུ་སྤྱན་རས་གཟིགས་ཀྱི་སྤྱན་ཆབ་ནང་ལས་ཡར་འཁྲུངས་ཟེརཝ་ད་ལུ་འཁྲུངས་མི་གི་ཚུལ་བསྟན་ནུག་སྨོ་ད། ཨིན་མས། ད་ཨ་ནི་ལས་ཡར་འཁྲུངས། དེ་ལས་ཨ་ནི་ལས་སྦེ་ཏེ་ང་བཅས་ར་སྒྲོལ་མ་ཏེ་ད་སྔོན་མོ་དང་ཁྲོ་གཉེར་ཅན་མ་གཉིས། ད་ཨ་ནི་སྔོན་མོ་དང་ཁྲོ་གཉེར་ཅན་མ་གཉིས་དེ་ང་བཅས་ར་སྒྲོལ་སྒྲུབ་མི་འདི་ཚུ་གིས་ཏེ་ཧེ་མ་འབད་བ་ཅིན་ག་དེ་སྦེ་འབད་འོང་ཟེར་བ་ཅིན་དྲོ་པ་ཐོ་རངས་ཀྱི་སྐབས་ལུ་རྗེ་བཙུན་སྒྲོལ་མ་འདི་སོས་དལ་ཐོ་རངས་ལངས་པར་བྱས་ཏེ། དྲན་པས་མི་འཇིགས་ཐམས་ཅད་རབ་སྟེར་ཟེར་བའི་སྐབས་སུ་ལུ་སྒྲོལ་མ་འདི་ཏེ་ང་བཅས་བསྟོད་པ་21་འདི་ཚུ་ཕར་རྒྱུད་དང་འཁྲིལ་ཏེ་གིས་སྦེ་བཏང་པ་ཅིན་སོས་དལ་ཐོ་རངས་ཟེར་ཨིན་མས། ཐོ་རངས་ཟེར་བ་ཅིན་དྲོ་པ་ནམ་ལངས་མ་ལངས་ཅིག་ལས་ལོང་སྟེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ཏེ་རྗེ་བཙུན་སྒྲོལ་མའི་བསྟོད་པ་21་འདི་བཏང་མི་སྐབས་ལུ་ཨ་ནི་སྐབས་ལུ་སྒྲོལ་མ་ཞི་བ་ཏེ་ང་བཅས་ར་སྒྲོལ་ལྗང་འདི་སྒོམ་དགོ་ཟེར། ཏེ་སོས་ཟེར་བ་ཅིན་ཕྱི་རུ་གནམ་ས་རུབ་སོ་རུབ་ཅིག་ཁར་ཨ་ནི་གི་ནང་ལུ་རྗེ་བཙུན་སྒྲོལ་མ་21་བཏང་སྟེ་གིས་སྦེ་ཏེ་སྒྲོལ་མ་འདི་ག་དེ་སྦེ་སྒོམ་དགོ་ཟེར་བ་ཅིན་སྒྲོལ་མ་ཁྲོ་གཉེར་ཅན་འདི་སྒོམ་དགོ་ཟེར། བགེགས་དང་བར་ཆད་འབྱུང་པོ་དེ་དག་ཐམས་ཅད་ཞི་བའི་ཆེད་དུ་ལུ། དྲོ་པ་འདི་ང་བཅས་ར་ཚེ་དང་བསོད་ནམས་དཔལ་དང་འབྱོར་པ་སྡིག་པ་དེ་དག་ཐམས་ཅད་ཞི་བའི་ཆེད་དུ་ལུ། ཏེ་འཇིགས་པ་བརྒྱད་ལ་སོགས་པ་ཞི་བའི་ཆེད་དུ་ལུ་ཏེ་རྗེ་བཙུན་སྒྲོལ་མ་སྐུ་མདོག་སྔོ་ལྗང་ཁུ། ཏེ་ཞལ་གཅིག་ཕྱག་གཉིས་སྨོ། ཕྱག་གཡས་མཆོག་སྦྱིན་གྱི་ཕྱག་རྒྱ། གཡོན་དེ་ལས་ཨུཏྤ་ལ་ཡི་གི་ཏེ་ཡུ་བ་མཐེབ་སྲིན་གྱིས་བཏེག་ནས་ཕར་སྙིང་གི་ཐད་དུ་རྒྱས་པ་སྦེ་ཏེ་ང་བཅས་ར་ལོངས་སྤྱོད་རྫོགས་པའི་གི་རྒྱན་གྱིས་བརྒྱན་པ། ཏེ་ད་དབུ་ལུ་ཏེ་རི་དྭགས་སྦེ་འབད་བ་ཅིན་སངས་རྒྱས་འོད་དཔག་མེད་སྤྱིར་བཏང་གི། ཨིན་རུང་ང་བཅས་ར་ཕར་སྒྲོལ་མའི་གི་རྒྱུད་ལ་ལུ་ཅིག་ནང་ལས་སྒྲོལ་མ་འདི་ཕྲིན་ལས་ཀྱི་ལྷ་འབད་ནི་འདི་གིས་ཏེ་སྒྲོལ་མའི་གི་དབུ་ལུ་ཏེ་རི་དྭགས་འདི་ཕར་ང་བཅས་ར་སྒྲུབ་ཐབས་རྒྱ་མཚོ་དང་འཁྲིལ་བ་ཅིན་ཏེ་ད་ཀུན་མཁྱེན་པད་དཀར་གྱི་ད་སྒྲུབ་ཐབས་རྒྱ་མཚོ་གི་ཨ་ནི་ཡོདཔ་སྨོ། ཨ་ནི་དང་འཁྲིལ་བ་ཅིན་ཏེ་སངས་རྒྱས་དོན་ཡོད་གྲུབ་པ་རི་དྭགས་འདི་དོན་ཡོད་གྲུབ་པ། ཁོ་ལས་ཀྱི་རིགས་འབད་ནི་འདི་གིས་དོན་ཡོད་གྲུབ་པ། སྒྲོལ་མ་ལུ་ཡང་རིགས་ལེ་ཤ་འདུག་པ་ལགས། ལས་ཀྱི་རིགས་ཀྱི་སྒྲོལ་མ། དེ་ལས་དབང་གི་རིགས་ཀྱི་སྒྲོལ་མ། ད་དེ་བཟུམ་སྦེ་ང་བཅས་ར་ཞིའི་རིགས་ལྟར་དུ་སྦེ་ཏེ་རྡོ་རྗེ་གི་རིགས་ཀྱི་སྒྲོལ་མའི་དབང་དུ་བཏང་བ་ཅིན་ཏེ་ཡར་རིགས་བདག་འདི་རྡོ་རྗེ་སེམས་དཔའ་དང་མི་འཁྲུགས་པ་གང་རུང་ཅིག། དེ་ལས་པདྨའི་གི་རིགས་ཀྱི་སྒྲོལ་མའི་གི་སྒོམ་ཐབས་ཀྱི་དབང་དུ་བཏང་བ་ཅིན་རིགས་བདག་འདི་འོད་དཔག་མེད་ཨིན་ལགས། དེ་ལས་རིན་ཆེན་རིགས་ཀྱི་སྒྲོལ་མའི་གི་དབང་དུ་བཏང་བ་ཅིན་དེ་ལས་ང་བཅས་ར་དོན་ཡོད་གྲུབ་པ་མེན་ག་ཅི་ལོ་རིན་ཆེན་འབྱུང་ལྡན། ད་ཨ་ནི་སྦེ་སྒོམ་དགོཔ་ལེ་ཤ་ཡོད་ལགས། ད་གང་ལྟར་ཡང་ད་བུདྡྷ་རིགས་ཀྱི་སྒྲོལ་མ་སྦེ་ད་ཕར་སྒོམ་སྟེ་འགྱོ་བ་ཅིན་ཏེ་རིགས་བདག་རྣམ་པར་སྣང་མཛད་སྦེ་འགྱོ་དགོ། ད་དེ་ཚུ་ཕར་ད་རྒྱུད་དང་དེ་ཚུ་དང་འཁྲིལཝ་ད་ལུ་ཨ་ཙི་ཙི་རྙོག་དྲ་མང་སུ་ཅིག་ཨིན། ད་ཨ་ནི་འབདཝ་ད་ལུ་གང་ལྟར་ཡང་ད་ལྟོ་ཏེ་ཁ་ཙ་ཨིན་མཆེད་གྲོགས་ཅིག་གིས་ཏེ་སྒྲོལ་ལྗང་དང་སྒྲོལ་དཀར་གྱི་ཁྱད་པར་ཅིག་གསུངས་གནང་ཟེར་མས། གསུངས་གནང་ཟེརཝ་ད་ང་ར་ལུ་ཞེ་ས་མས། ང་ར་ད་གནམ་མེད་ས་མེད་དད་པ་སྐྱེས་ཏེ་གིས་སྨོ་ཤིག། ད་ཨ་ནི་སྦེ་སླབ་གནང་ཟེར་ཨ་ནི་སྦེ་གསུངས་དེས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྒྲོལ་དཀར་དང་སྒྲོལ་ལྗང་ཟེར་མི་འདི་མ་པ་ངོ་བོ་གཅིག་ར་ཨིན་མས། ཨིན་རུང་ཏེ་སྒྲོལ་དཀར་ཟེར་མི་འདི་ང་བཅས་ར་གཙོ་བོ་ཏེ་ད་ཚེ་དང་ནོར་གྱི་ལྷ་ཨིན་མས། ད་སྒྲོལ་ལྗང་ཟེར་བའི་སྐབས་སུ་ལུ་གཙོ་བོ་འཇིགས་པ་བརྒྱད་ལས་སྐྱོབ་པའི་གི་ཆེད་དུ་དང་། དེ་ལས་ད་ཨ་ནི་འདི་ཚུ་ཏེ་ད་འཇིགས་པ་བརྒྱད་སོགས་ཉེ་བར་འཚེ་བ་རྣམས་ཟེར་མས། ཁོ་རའི་གི་འདོད་གསོལ་ནང་ལུ་དེ་སྦེ་འདུག་སྨོ་ཤིག་ལགས། ད་ཨ་ནི་ལྟར་དུ་སྦེ་གོ་བ་ལེན་བཞག་ད་པ་ཅིན་མ་བཏུབ་ཅིག་མིན་ནུག་ཟེར་ཨིན་མས། ད་རྗེ་བཙུན་སྒྲོལ་མའི་སྤྲུལ་པ་འདི་ལུ་མཐའ་གཅིག་ཏུ་སྒྲོལ་མ་21གིས་མེད་པས་ན་ཟེར་བ་ཅིན་སྒྲོལ་མ་21གིས་མིན་འདུག། སྒྲོལ་མ་བརྒྱ་རྩ། དེ་ལས་སྒྲོལ་མ་1000། སྒྲོལ་མ་10000། སྒྲོལ་མ་100000ཨིན་མས། ད་ང་བཅས་ར་ད་ཕྱག་གཡས་འོད་ཟེར་ལས་སྤྲུལ་སྤྱན་རས་གཟིགས། ཡང་སྤྲུལ་སྤྱན་རས་གཟིགས་དབང་བྱེ་བ་བརྒྱ་ཟེར་མི་ཨ་ནི་ལུ་གོ་བ་ལེན་པ་ཅིན་ཕྱག་གཡས་འོད་ཟེར་ལས་སྤྲུལ་སྒྲོལ་མ་སྟེ། ཡང་སྤྲུལ་རྗེ་བཙུན་སྒྲོལ་མ་བྱེ་བ་བརྒྱ་ཟེར། བྱེ་བ་བརྒྱ་གིས་ག་ཏེ་དོ་ནི། རྗེ་བཙུན་སྒྲོལ་མ་ཟེར་མི་འདི་སངས་རྒྱས་ཨིན་མས། ཏེ་སངས་རྒྱས་འདི་ཚུ་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེར་བའི་སྐབས་སུ་ལུ་ད་རྡུལ་རེ་རེ་གི་སྟེང་ད་ལུ་དེ་བཟུམ་མའི་གི་གྲངས་ཀྱིས་མ་ཆོད་པའི་རྡུལ་སྙེད་ཀྱི་སངས་རྒྱས་བཞུགས་པ་ཅིན་ཏེ་རྗེ་བཙུན་སྒྲོལ་མའི་སྤྲུལ་པ་དེ་དེ་དང་ཅོག་ར་འཐད་ཟེར་ཨིན་མས། ད་ཨ་ནེམ་ཅིག་ལགས། ད་ཨ་ནི་ལས་ང་བཅས་ར་ད་རྗེ་བཙུན་སྒྲོལ་མའི་སྤྲུལ་པ་དེ་ལུ་ད་ཅི་ང་ཞུ་དོ་བཟུམ་སྦེ་ཏེ་མཐའ་གཅིག་ཏུ་ད་སྒྲོལ་མ་21ཟེར་མི་འདི་ད་ཁོ་ར་ཕྲིན་ལས་ཀྱི་སྒོ་ནས་ཏེ་དེ་དང་དེའི་གི་ཕྱག་ལཱ་མཛད། ད་ཨ་ནི་གི་སྐབས་སུ་ལུ་21ཟེར་མི་ཅིག་གི་སྐུ་རུ་སྟོན་སྟོནམ་མ་གཏོགས་ཅིག་མཐའ་གཅིག་ཏུ་སྒྲོལ་མའི་གི་སྤྲུལ་པ་ཨིན་ན་21ཨིན་པས་ཁྱབ་ག་ཟེར་བ་ཅིན་དེ་ལུ་ཁྱབ་པ་མིན་ནུག། ཏེ་ང་བཅས་ར་སེམས་ཅན་གྱི་གྲངས་དང་མཉམ་པ་གང་ལ་གང་འདུལ་གྱི་སྐུ་རུ་སྟོན་ཏེ་དཔེར་ན་འཕགས་པ་སྤྱན་རས་གཟིགས་ཀྱིས་ཕྱག་སྟོང་འཁོར་ལོ་བསྒྱུར་བའི་རྒྱལ་པོ་1000། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་1000། གང་ལ་གང་འདུལ་དེ་ལ་དེར་སྟོན་པའི། བཙུན་པ་སྤྱན་རས་གཟིགས་ཟེར་མི་འདི་ཚུ་ཅོག་ར་འཐད་ལགས། ད་ཨ་ནི་བཟུམ་སྦེ་ང་བཅས་ར་རྗེ་བཙུན་སྒྲོལ་མ་ལུ་ཏེ་སྦྱར་རུང་ཏེ་ད་ཕྱག་སྟོང་འཁོར་ལོ་བསྒྱུར་བའི་རྗེ་བཙུན་སྒྲོལ་མ་ཕྱག་1000སྦེ་ཐོན། ཕྱག་སྟོང་འཁོར་ལོ་བསྒྱུར་བའི་རྒྱལ་པོ་1000། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་1000། གང་ལ་གང་འདུལ་དེ་ལ་དེར་སྟོན་པའི། རྗེ་བཙུན་སྒྲོལ་མ་ཡུམ་ལ་ཕྱག་འཚལ་ལོ་ཟེར་དགོཔ་ལས་དོན་དག་གཅིག་སྦེ་ཨ་ནི་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་ཏེ་ད་སྒྲོལ་མའི་གི་དེ་ནི་ང་གིས་ནཱ་པུས་མོ་ལས་ཐུག་སླབ་མེན་ལགས། སློབ་དཔོན་རྟ་དབྱངས་ཀྱིས་ཏེ་རྗེ་བཙུན་སྒྲོལ་མ་སློབ་དཔོན་རྟ་དབྱངས་ཟེར་བ་ཅིན་སློབ་དཔོན་དཔའ་བོ། སློབ་དཔོན་དཔའ་བོ་གིས་ཏེ་རྗེ་བཙུན་སྒྲོལ་མ་ལུ་བསྟོད་པའི་གི་སྐབས་སུ་བསྟོད་པའི་ནང་ལུ་འགྲོ་དོན་སྤྲུལ་མཛད་སྒྲོལ་མ་ཁྱོད་ཀྱི་སྐུ་ཟེར། ཚངས་པ་ཁྱབ་འཇུག་དབང་ཕྱུག་ལ་སོགས་དང་། དྲག་པོ་ཞི་བ་ཨུ་མ་ལ་སོགས་དང་། སྐུལ་བྱེད་ལུ་གུ་རྒྱུད་དང་ཁྲོ་གཉེར་ཅན། མཱ་མ་ཀི་དང་སྒྲོལ་མ་གོས་དཀར་མོ། འགྲོ་བ་གང་ལ་གང་འདུལ་དེར་སྟོན་པ་ཟེར། ད་ཨ་ནི་རྗེ་བཙུན་སྒྲོལ་མའི་གི་སྤྲུལ་པ་འགྲོ་བའི་དོན་དུ་སྤྲུལ་པ་མཛད་པའི་རྗེ་བཙུན་སྒྲོལ་མ་ཁྱོད་ཀྱི་སྐུ་འདི་མཐའ་གཅིག་ཏུ་ངེས་པ་མེད་ཟེར། ལ་ལུ་ལུ་ཚངས་པ་གིས་འདུལ་དགོ་མི་ལུ་ཚངས་པའི་གི་སྐུ། ཁྱབ་འཇུག་གིས་འདུལ་བ་ལུ་ཁྱབ་འཇུག་གི་སྐུ། དབང་ཕྱུག་ལུ་འདུལ་བ་ལུ་དབང་ཕྱུག་གི་སྐུ། དེ་ལས་དྲག་པོ་གིས་འདུལ་བ་ལུ་དྲག་པོ་གི་སྐུ། དེ་ལས་ད་ང་བཅས་ར་ད་ལྷ་དྲག་པོ་གི་སྐུ་རུ་བཞེངས། ཞི་བ་གིས་འདུལ་དགོ་པ་ཅིན་ཞི་བ་ལྷ་མོ་ཨུ་མ། ལྷ་མོ་ཨུ་མ་ཟེར་བ་ཅིན་དབང་ཕྱུག་གི་དེ་ལས་ད་ང་བཅས་ར་ཏེ་ཡུམ། ད་དེ་བཟུམ་སྦེ་ཏེ་ལྷ་མོ་སྐུལ་བྱེད་མ་ཟེར་ཡོད། ལྷ་མོ་སྐུལ་བྱེད་མ་ཟེར་མི་འདི་སངས་རྒྱས་ཐམས་ཅད་ཏེ་ད་འགྲོ་དོན་ཕྲིན་ལས་མཛད་པ་བསྐུལ་མི་གི་ཏེ་ལྷ་མོ་སྐུལ་བྱེད་མ་ཟེར་མི་འདི་ཐེག་ཆེན་གྱི་མདོ་ནང་ལས་སྐུལ་བྱེད་ཀྱི་ཏེ་སྐུལ་བྱེད་མ་གི་མདོ་འདི་ཚུ་གསུངས་ཏེ་འདུག། ད་ཨ་ནི་ང་བཅས་ནཱ་འདི་ཡོངས་གྲགས་མིན་ནུག་ལགས། ཏེ་ད་ལྷ་མོ་སྐུལ་བྱེད་མའི་གི་སྒྲུབ་ཐབས་ཕྲན་བུ་རེ་འདི་ང་བལྟ་བ་ཅིན་རིན་ཆེན་གཏེར་མཛོད་ནང་ཕར་ཡོད་པའི་ཚུལ་ཅིག་འདུག། ཏེ་ཕར་རྒྱ་མི་འདི་ཚུ་གིས་ཨ་ནི་ལྷ་མོ་ཏེ་ཙུནྡ་ལི་ཟེར་གནམ་མེད་ས་མེད་ཀྱི་ཏེ་ཨ་ནི་བསྟོད་མི་དེ་ར་ཡོད་ལགས། སངས་རྒྱས་འོད་དཔག་མེད་ཀྱི་ཏེ་སྤྲུལ་པ་ཨིན་ཟེར་ཁོང་གིས་དེ་སྦེ་བརྩིཝ་ཨིན་མས་སྐུལ་བྱེད་མ། དེ་བཟུམ་སྦེ་ད་སྒྲོལ་མ་ཁྲོ་གཉེར་ཅན་ལོ། ད་ནཱ་ལས་མར་འབད་ཞིནམ་ལས་ང་བཅས་ར་ཏེ་ད་ག་ཅི་ལོ་མཱ་མ་ཀི་ལོ་སྒྲོལ་དཀར་ལོ་དེ་ལས་ལྷ་མོ་གོས་དཀར་མོ་ལོ་ཟེར་འགྲོ་བ་གང་ལ་གང་འདུལ་ཏེ་ཨིན་མས། ཏེ་ད་རླུང་ཁམས་དམ་ཚིག་སྒྲོལ་མ་སྟེ་ཟེར་བའི་སྐབས་དེ་ལུ་ང་བཅས་ར་ཡུམ་ལྔ་ཡི་ནང་ལས་ཏེ་ས་ཁམས་སངས་རྒྱས་སྤྱན་མ། ཆུ་ཁམས་རྡོ་རྗེ་མཱ་མ་ཀི། རླུང་ཁམས་དམ་ཚིག་སྒྲོལ་མ། མེ་ཁམས་རྡོ་རྗེ་གོས་དཀར་མོ་ཟེར་བའི་སྐབས་དེ་ལུ་ད་ཨ་ནི་རླུང་ཁམས་དམ་ཚིག་སྒྲོལ་མ་ཟེར་མི་འདི་ཏེ་རྗེ་བཙུན་སྒྲོལ་མ་ཨིན་མས། ད་ཨ་ནི་འབྱུང་བ་གི་ནང་ལས་ཏེ་རླུང་གི་ཁམས་འདི་མགྱོགས་ཤོས་མྱུར་ཤོས་ཁྱབ་ཆེ་ཤོས་རླུང་གི་ཁམས་འདི་འབད་དེ་འབད། ཨ་ནི་བཟུམ་སྦེ་ལྷ་ལེ་ཤ་ཡོད་པའི་གི་ནང་ལས་ཕྲིན་ལས་ཉུང་ཤོས་བྱིན་རླབས་ཉུང་ཤོས་འདི་ཏེ་རྗེ་བཙུན་སྒྲོལ་མ་སྦེ་བརྩི་དགོ་མི་འདི་ཏེ་ང་བཅས་ར་ཡུམ་ལྔ་ཡི་ནང་ལས་ཏེ་རླུང་ཁམས་དམ་ཚིག་སྒྲོལ་མ་འདི་རྗེ་བཙུན་སྒྲོལ་མ་ཨིན་པས་ནི་འདི་རྗེ་བཙུན་སྒྲོལ་མའི་ཐུགས་རྗེ་བྱིན་རླབས་འདི་གློག་ལྟར་མྱུར་བ་ཨིན་མས། རླུང་ལྟར་མྱུར་བ། ད་ཨ་ནི་སྦེ་ཡོད་པའི་གི་ཆ་ལས་ཏེ་དེ་སྦེ་བརྩིཝ་ཨིན་པས་ལགས། ད་ ད་ཨིན་རུང་སྒྲོལ་མ་གི་སྤྲུལ་པ་རྣམ་པ་སྣ་ཚོགས་ལེ་ཤ་འདུག། སྒྲོལ་དཀར་སྒྲོལ་ལྗང་སྒྲོལ་སྔོན་སྒྲོལ་དམར་ཨིན་མས། སྒྲོལ་མ་ད་སྒྲོལ་མ་ཀུ་རུ་ཀུ་ལེ་ལོ། སྒྲོལ་མ་རྣམ་པར་རྒྱལ་མ་ལོ། དེ་ལས་སྒྲོལ་དཀར་ཡིད་བཞིན་འཁོར་ལོ་ལོ། དེ་ལས་སྒྲོལ་ལྗང་སེང་ལྡེང་ནགས་ཀྱི་སྒྲོལ་མ་ལོ་ཟེར་ད་རྣམ་པ་སྣ་ཚོགས་ཡོད་དེ་འབད་ས་ཅིག་རུང་དེ་ཚུ་ཐམས་ཅད་ཆ་མཉམ་ར་ཐུགས་རྒྱུད་གཅིག་ངོ་བོ་གཅིག་ཨིན་གསུངས་མས། དེ་ག་དེ་སྨོ་ཏེ་ད་སྟོན་པ་བཅོམ་ལྡན་འདས་ཀྱིས་འཇམ་དཔལ་རྩ་བའི་རྒྱུད་ལས་ཏེ་གསུངས་ཏེ་གི་སྦེ་ཏེ་དེ་ཚུ་ཆ་མཉམ་ར་ངོ་བོ་གཅིག་ཨིན་ཟེར་ཨིན་མས། རིག་པའི་རྒྱལ་པོ་རྫུ་འཕྲུལ་ཆེ། དེ་ནི་སྒྲོལ་མ་ཞེས་ཀྱང་བསྟན། ང་བཅས་རིག་སྔགས་ཀྱི་སྒོ་ལས་ཏེ་འབད་བ་ཅིན་རིག་པའི་རྒྱལ་པོ་རྫུ་འཕྲུལ། རྫུ་འཕྲུལ་རིག་སྔགས་ཀྱི་རྫུ་འཕྲུལ་འདི་ཏེ་མིང་གིས་ཕར་གཟུགས་སུ་སྤྲུལ་ཏེ་གི་སྦེ་སེམས་ཅན་གྱི་འགྲོ་དོན་མཛད་པའི་སྐབས་སུ་ལུ་སྒྲོལ་མ་ཟེར་བརྗོདཔ་ཨིན། ད་ཨ་ནི་འབདཝ་ད་ལུ་སྒྲོལ་མ་འདི་བུད་མེད་གཟུགས་འཆང་ལྷ་མོ་ནི། འགྲོ་བ་ཀུན་ཏུ་རྣམ་པར་འཇུག་ཟེར། སྤྱིར་བཏང་གི་ང་བཅས་ར་ཏེ་བུད་མེད་ཀྱི་གཟུགས་འཆང་སྟེ་གི་འབད་ས་ཅིག་རུང་ད་རུང་ཕོ་ལུ་སྤྲུལ་ཏེ་འོང་ནི་ཉེན་ཁ་ཡོད་མས། ཕོ་མོ་ལུ་ཏེ་ག་ཅི་ར་སྤྲུལ་རུང་སྤྲུལ་ཚུགས། རྗེ་བཙུན་སྒྲོལ་མ་ཟེར་མི་འདི་རྫུ་འཕྲུལ་ལུ་མངའ་བརྙེས་པ་མས། སངས་རྒྱས་མས་མས། ཨ་ནི་སྦེ་འབདཝ་ད་ལུ་ཕོ་གིས་འདུལ་དགོ་མི་ལུ་ཕོ་ཡི་གཟུགས་སུ་སྤྲུལ། ཚངས་པ་ཁྱབ་འཇུག་དབང་ཕྱུག། མོ་གིས་འདུལ་དགོ་མི་ལུ་མོ་ཡི་གཟུགས་སུ་སྤྲུལ། དཔེར་ན་ལུ་དཔལ་ལྡན་ལྷ་མོ་འདི་ཚུ་ཡང་ཏེ་ད་ཕར་བཤད་པའི་སྐབས་ལུ་ཏེ་རྗེ་བཙུན་སྒྲོལ་མའི་གི་རྣམ་འཕྲུལ་ད་ཨ་ནི་སྦེ་བརྩིཝ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ང་བཅས་ར་ལྷ་མོ་དབྱངས་ཅན་མ་ལུ་ཡང་ཏེ་དབྱངས་ཅན་མ་ལུ་རིགས་ལེ་ཤ་ཡོད་པའི་ནང་ལས་དབྱངས་ཅན་མ་ལ་ལུ་ཅིག་རྗེ་བཙུན་སྒྲོལ་མའི་གི་ཏེ་ད་སྤྲུལ་པ་སྦེ་སྒྲོལ་མ་དབྱངས་ཅན་མ་ཟེར་མི་ད་དེ་ཚུ་ཕར་ཕྱག་མཚན་21གི་སྐབས་ལུ་ཏེ་བསྟོད་པ་ནང་ལུ་ཐོན་ནི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་དེ་ནི་སྒྲོལ་མ་བུད་མེད་གཟུགས་འཆང་ལྷ་མོ་ནི། བུད་མེད་ཀྱི་གཟུགས་སུ་འཆང་སྟེ་གི་སྦེ་འགྲོ་བ་ཀུན་ཏུ་རྣམ་པར་འཇུག་ཟེར་སེམས་ཅན་ག་ཡོད་ས་དེ་ནང་ལུ་འགྲོ་དོན་ག་མཛད་དགོ་ས་ལུ་ཏེ་རྗེ་བཙུན་སྒྲོལ་མ་འདི་བྱོན་ཏེ་གི་སྦེ་ཏེ་མཛད་པས། དེ་སྦེ་མཛད་མི་དེ་ག་ཅི་སྨོ། སེམས་ཅན་ལུ་བརྩེ་བའི་སྙིང་རྗེ་བསམ་གྱིས་མི་ཁྱབ་པ། ཏེ་འཕགས་པ་སྤྱན་རས་གཟིགས་ཀྱི་ཐུགས་རྒྱུད་ལུ་ཡོད་པའི་སྙིང་རྗེ་བཟུམ་སྦེ་རྗེ་བཙུན་སྒྲོལ་མ་ལུ་ཡང་དེ་སྦེ་ར་ཡོད་ཡོད་ཟེར། དེ་འབད་ནི་འདི་གིས་སྙིང་རྗེས་བརླན་པའི་སེམས་ཀྱིས་ནི། སེམས་ཅན་རྣམས་ལ་ཕན་དོན་དུ། མི་མཇེད་འཇིག་རྟེན་ཁམས་ནས་ནི། བུད་མེད་མིང་གིས་འཇུག་པར་བྱེད་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་ཐུགས་སྙིང་རྗེ་ཆེན་པོའི་གཞན་དབང་དུ་འགྱོ་སྟེ་གི་སྦེ་ད་ཨ་ནི་གི་སེམས་ཀྱིས་འབད་བ་ལས་སེམས་ཅན་ཐམས་ཅད་ལུ་ཕན་པའི་གི་དོན་དུ་ལུ་མི་མཇེད་འཇིག་རྟེན་གྱི་ཁམས་བྱེ་བ་ཕྲག་བརྒྱ་བརྒྱ་ནང་པ་ལུ་ཏེ་རྗེ་བཙུན་སྒྲོལ་མ་གནས་ཏེ་གི་སྦེ་དེ་ནང་ལུ་འགྲོ་དོན་མཛད། དེ་མང་ཆེ་བ་བུད་མེད་ཀྱི་མིང་གིས་སྦེ་བུད་མེད་ཀྱི་གཟུགས་ཀྱིས་སྦེ་ཏེ་ཐབས་རྣམ་པ་སྣ་ཚོགས་ཀྱི་སྒོ་ནས་སེམས་ཅན་གྱི་འགྲོ་དོན་མཛད་པ་ཨིན། གཙོ་བོ་མོ་ར་ངོ་བོའི་གི་སྒོ་ནས་འབད་བ་ཅིན་ཏེ་ས་བཅུ་པ་ལུ་གནས་པ། ལ་ལུ་ཅིག་ནང་ལུ་སངས་རྒྱས་པ་གི་སྦེ་དེ་སྦེ་སངས་རྒྱས་ཀྱི་ངོ་བོ་ལུ་བཞུགས་ཏེ་སྟོན་མི་ཡོད་གསུངས་མས། བྱང་ཆུབ་སེམས་དཔའ་རྫུ་འཕྲུལ་ཆེ། སེམས་ཅན་རྣམས་ནི་འདུལ་བྱེད་པ། ལྷ་མོ་སྒྲོལ་མ་ཞེས་སུ་བསྟན་ཟེར། མང་ཆེ་བ་ས་བཅུ་ལུ་གནས་པའི་གི་ཚུལ་བཟུང་བྱང་ཆུབ་སེམས་མ་སྦེ། དེ་ལས་རྫུ་འཕྲུལ་བསམ་གྱིས་མི་ཁྱབ་པ། མཐུ་སྟོབས་བསམ་གྱིས་མི་ཁྱབ་པ། སེམས་ཅན་འདུལ་བའི་གི་ཕྱག་ལས་མཛད་པ་ལུ་ཕྲིན་ལས་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ། ཨ་ནི་ང་བཅས་ར་མཚན་འདི་ལྷ་མོ་སྒྲོལ་མ་ཟེར་ཨིན་མས། ཏེ་ལྷ་མོ་སྒྲོལ་མ་ཟེར་ཏེ་ང་བཅས་ར་རྗེ་བཙུན་སྒྲོལ་མ་ཟེར་ཞུ་བའི་སྐབས་འདི་ལུ་ཏེ་དེ་རིགས་ཀྱི་འགྲེལ་བཤད་སོ་སོ་ཡོད་ལགས། ལྷ་མོ་སྒྲོལ་མ་ཟེར་ཞུ་བའི་སྐབས་སུ་ལུ་ང་བཅས་ར་ལྷ་མོ་འདི་ཏེ་ད་ལྷ་ཨིན་པ་གང་ཞིག་ལ་མོ་ཡི་གཟུགས་སུ་བྱོན་པའི་གི་རྒྱུ་མཚན་གྱིས་ཏེ་ལྷ་ལུ་འཇིག་རྟེན་པའི་ལྷ་དང་འཇིག་རྟེན་ལས་འདས་པའི་གཉིས་ཡོད་པའི་ནང་ལས་འཇིག་རྟེན་ལས་འདས་པའི་གི་ལྷ་ཨིན་མས། སྲིད་ཞི་གཉིས་ཀྱི་མཐའ་ལས་འདས་པའི་གི་ལྷ་ཨིན་པ་ལ་མོ་ཡི་གཟུགས་ཀྱི་རྣམ་པར་བྱོན་ནི་འདི་གིས་ལྷ་མོ་ཟེར། ད་དེ་ལྟ་བུའི་གི་ཏེ་ཕྱག་ལཱ་དེ་ཉིན་མཚན་དུས་དྲུག་ཏུ་སེམས་ཅན་ཐམས་ཅད་འཁོར་བ་ལས་སྒྲོལ་བའི་གི་ཕྱག་ལཱ་མཛད་ནི་འདི་གིས་སྒྲོལ་མ་ཟེར་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ར་སྐྱོབ་པ་འཇིག་རྟེན་མགོན་པོ་གིས་ཏེ་རྗེ་བཙུན་སྒྲོལ་མ་ད་བདུན་སྟབས་གཅིག་སྦེ་ཞལ་གཟིགས་པའི་སྐབས་ལུ་ཏེ་མ་སྐྱེ་བ་མེད་པའི་ཆོས་དབྱིངས་ན། ཡུམ་ལྷ་མོ་རྗེ་བཙུན་སྒྲོལ་མ་བཞུགས་ཟེར་ཨིན་མས། ཏེ་ལྷ་མོ་ཟེར་ཨ་ནི་གསུངས་ཏེ་ཡོད། དེ་སེམས་ཅན་ཀུན་ལ་བདེ་སྟེར་མ། བདག་འཇིགས་པ་ཀུན་ལས་བསྐྱབ་ཏུ་གསོལ་ཟེར། ད་ད་རེས་ནངས་པ་ང་བཅས་ར་ཏེ་ཅིག་ཅིག་ཕུབ་བཟང་གི་ཐོན་མི་ཨ་ནི་སྒྲོལ་མ་སྐྱབས་བདུན་མ་ཟེར་ཞུཝ་ཨིན། སྐྱོབ་པ་འཇིག་རྟེན་མགོན་པོ་གིས་ད་དག་སྣང་གི་ཏེ་རྗེ་བཙུན་སྒྲོལ་མ་མཇལ་བའི་སྐབས་ལུ་ཐད་ཀར་དུ་ཏེ་སྒྲོལ་མ་ལུ་ཞུ་ཞུ་གི་བསྟོད་པ་ཨིན་པས་ལགས། གནམ་མེད་ས་མེད་བྱིན་རླབས་ཆེ་དྲགས་སྦེ་བརྩིཝ་ཨིན་པས། ད་ཨ་ནི་སྐབས་ནང་ན་ལུ་ཡང་ལྷ་མོ་སྒྲོལ་མ་ཟེར་ཞུ་སྟེ་འདུག། ད་འདི་ནི་འབད་མེད་སྒྲུབ་པ་སྟེ་ཟེར་སྐབས་དུ་རྗེ་བཙུན་སྒྲོལ་མ་འདི་སྒྲུབ་ཐབས་ཉིད་གསུངས་མས། བྱིན་རླབས་ཆེ་ཟེར་ལྷ་གཞན་ལས་འདི་ཨ་ནི་སྒྲུབ་པ་ཅིན་སྲུང་དང་སྐྱོབ་དང་འབད་པར་བྱེད་ཟེར། ཁོ་གིས་ག་ཅི་འབད་འོང་། དེ་ལས་ང་བཅས་ཀྱི་སྲུང་སྐྱོབ། འཇིགས་པ་བརྒྱད་ལས་སྲུང་། དེ་ལས་དུས་མ་ཡིན་པའི་གི་འཆི་བ་ལས་སྐྱོབ། འབད་པར་བྱེད་ཟེར་སྐབས་དུ་ལུ་མི་དང་མི་མ་ཡིན་འབྱུང་པོ་འདི་ཚུ་འཛོམས་ས་ལུ་ང་བཅས་འགྱོ་སྟེ་འབད་ས་ཅིག་རུང་རྗེ་བཙུན་སྒྲོལ་མ་གིས་ང་བཅས་འབག་བཞག་འོང་གསུངས་མས། ཨིན་མས། ཁོང་གིས་མ་མཐོང་པས། དེ་ལས་ལོངས་སྤྱོད་དབང་ཕྱུག་ཨ་ནི་འདི་ཚུ་འཇམ་དཔལ་རྩ་བའི་རྒྱུད་ཀྱི་ལུང་ཨིན་ལགས། གནམ་མེད་ས་མེད་ཁུངས་ལྡན་ཨིན། ལོངས་སྤྱོད་དབང་ཕྱུག་འཕེལ་བྱེད་པ་ཟེར་ཨིན་མས། ད་ལྷ་མོ་སྒྲོལ་མ་ཏེ་སེང་ལྡེང་ནགས་ཀྱི་སྒྲོལ་མ་བཟུམ་ཅིག་འབད་བ་ཅིན་ཏེ་ལོངས་སྤྱོད་དང་དབང་ཕྱུག་འདི་ཚུ་གོང་ནས་གོང་དུ་འཕེལ་བར་བྱེད་པ། འདི་ནི་ལྷ་མོ་སྒྲུབ་པར་བྱ་ཟེར་བའི་སྐབས་སུ་ལུ་ཏེ་ལྷ་མོ་འདི་སྒྲུབ་ཐབས་ཉེ་དྲགས་བྱིན་རླབས་ཆེ་དྲགས་ཨ་ནི་ཨིན། ད་དེ་ལས་ཡང་སངས་རྒྱས་ཀྱི་གོ་འཕང་ཐོབ་པའི་གི་ཆེད་དུ་ལུ་དེ་ལས་ཏེ་རྗེ་བཙུན་སྒྲོལ་མ་གིས་ཏེ་ད་སྐྱབས་མཛད་གྲོགས་མཛད་དཔུང་མཛད་ཚུགས་གསུངས་མས། ན་གནས་སྐབས་ཀྱི་ཐུན་མོང་གི་དངོས་གྲུབ་ཙམ་ཅིག་མེན། འདི་ནི་ལྷ་མོ་སྒྲུབ་པར་བྱ། བྱང་ཆུབ་ཚོགས་ཀྱི་ཆེད་དུ་ནི། ཨིན་མས། དེ་ལས་སྐྱེས་པ་ཉིད་ནི་བརྩམ་པར་བྱ། སྙིང་རྗེས་བརླན་པའི་ལུས་ཅན་ལ། དེ་ཚེ་ལྷ་མོ་རྗེས་འབྲང་བ། སྔགས་ཀྱི་གཟུགས་ཀྱིས་སེམས་ཅན་ལ། བྱང་ཆུབ་ཚོགས་ཀྱི་བྱ་ཕྱིར་རོ་ཟེར་བའི་སྐབས་སུ་ལུ་ད་ ང་བཅས་ར་བྱང་ཆུབ་ཐོབ་པའི་ཆེད་དུ་སངས་རྒྱས་ཀྱི་གོ་འཕང་ཐོབ་པའི་ཆེད་དུ་ལུ་རྗེ་བཙུན་སྒྲོལ་མ་སྒྲུབ། རྗེ་བཙུན་སྒྲོལ་མ་ལུ་བསྟེན་པ་ཅིན་རྗེ་བཙུན་སྒྲོལ་མའི་ཐུགས་རྗེ་བྱིན་རླབས་ཀྱིས་སྦེ་ལྷ་མོ་འདི་ལྟ་བུ་ན་བུ་རྗེ་བཙུན་སྒྲོལ་མ་འདི་ང་བཅས་ཀྱི་རྗེས་སུ་འབྲང་ཨིན་མས། སྲུང་བ་དང་སྐྱབས་པ་དང་འབད་པ་དེ་ཚུ་མཛད་དེ་གིས་སྦེ་ཏེ་བྱང་ཆུབ་སངས་རྒྱས་ཀྱི་གོ་འཕང་མ་ཐོབ་ཀྱི་བར་དུ་ལུ་ཏེ་རྗེ་བཙུན་སྒྲོལ་མ་གིས་ཏེ་ང་བཅས་ཀྱི་སྐྱབས་མཛད་ང་བཅས་ཀྱི་མགོན་མཛད་དེ་ཐོན་འོང་ཟེར། རེ་བ་ཐམས་ཅད་ག་གིས་བྱེད་ཟེར། རང་གི་སེམས་ལུ་འདོད་པའི་རེ་བ་ག་ཅི་ར་ཡོད་དེ་འབད་ས་ཅིག་རུང་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པ་ཅིན་མ་འགྲུབ་པའི་གི་དཔེ་མི་སྲིད་ཟེར། ཤར་གྱི་ཕྱོགས་སུ་གནས་པ་ཡིན། བདག་ཉིད་རྣམ་པ་སྟོང་དང་ནི། རྣམ་པ་མང་པོ་བྱས་ནས་ཀྱང་། རྒྱ་མཚོ་བཞི་ཡི་མཐར་ཐུག་པ། ས་རྣམས་ཀུན་ཏུ་རྣམ་པར་རྒྱུ་ཟེར་མི་ཚུ་ཨ་ནི་ཚུ་ཏེ་ང་བཅས་ར་སྔགས་ཀྱི་ནང་ལས་འཇམ་དཔལ་རྩ་བའི་རྒྱུད་ཟེར་མི་འདི་ཏེ་ད་གནམ་མེད་ས་མེད་ཀྱི་སྔགས་ཀྱི་རྒྱུད་སྡེ་གི་ཕུ་གཏུགས་ས་ཅིག་ཨིན་ལགས། ཨ་ནཱ་ལུ་ར་རྗེ་བཙུན་སྒྲོལ་མའི་སྐོར་ལས་ཨ་ནི་སྦེ་གསུངས་ནུག། རེ་བ་ཐམས་ཅད་གྲུབ་པ། ད་ཁོ་ར་ད་ལྟོ་གནས་སྐབས་ཅིག་འབད་བ་ཅིན་སྤྱིར་བཏང་གི་ཤར་གྱི་ཕྱོགས་སུ་གནས་པའི་ཟེར། དེ་བཟུམ་སྦེ་ད་སྤྲུལ་པ་དང་རྫུ་འཕྲུལ་གྱི་སྒོ་ནས་འབད་བ་ཅིན་ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་གང་ལ་གང་འདུལ་སྟོན་ཏེ་གིས་སྦེ་དཔེར་ན་རྒྱ་མཚོ་བཞི་ཡི་མཐར་ཐུག་ཟེར་བ་ཅིན་ཏེ་རྒྱ་མཚོ་ཕར་བརྒལ་རྒྱ་མཚོ་གི་མཐར་ཐུག་པ་ལུ་ཡང་ཏེ་ས་ག་ཁྱབ་ས་ཏེ་དེ་དག་ཐམས་ཅད་ལུ་རྗེ་བཙུན་སྒྲོལ་མའི་གི་སྤྲུལ་པ་གིས་མ་ཁྱབ་མེད་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་རེས་ཨེམ་ཅིག་བཞག་དགོཔ་བཟུམ་ཅིག་འདུག་ལགས། ཏེ་རྗེ་བཙུན་སྒྲོལ་མའི་གི་ད་ལྟོ་ལོ་རྒྱུས་བཤད་པའི་གི་སྐབས་ལུ་ད་ཨ་ནི་འདི་ཚུ་མཁས་གྲུབ་རཱ་ག་ཨ་སྱ་གི་གསུང་ཨིན་པས་ལགས། ད་ང་གིས་དཔེ་ཆ་ཕར་དང་ཚུར་ལས་བསྡུ་སྒྲུབ་འབད་དེ་གིས་སྦེ་ད་ཨ་ནི་སྦེ་ཨ་ཙི་རེ་ཨ་ཙི་རེ་ཏེ་ག་དེ་དྲག་དྲག། ད་སྒྲོལ་མའི་གི་ལོ་རྒྱུས་འདི་བཤད་པའི་སྐབས་ལུ་ཏེ་ང་བཅས་ར་རྗེ་བཙུན་སྒྲོལ་མའི་གི་ལོ་རྒྱུས་ཏེ་མཐར་ཆགས་ཅིག་ལེགས་ཤོམ་ཅིག་སྦེ་ཤེས་ཚུགས་པ་ཅིན་མནོ་སྟེ་གིས་སྦེ། ཏེ་གནམ་མེད་ས་མེད་གནམ་མེད་ས་མེད་རྒྱས་ཤིང་རྒྱས་པ་འབད་བ་ཏེ་ད་ཡང་ན་ང་ར་ནཱ་ར་གནམ་མེད་ས་མེད་མི་ནུག་པ། ཏེ་མི་ནུག་ལགས། ཏེ་ཨིན་རུང་ཡང་ང་གིས་ད་ད་རེས་ནངས་པ་ཏེ་དཔེ་ཆ་ཨ་ཙི་ཅིག་ཐོབ་ལཱ་ཁག་འདུག། ད་ཨ་ནི་སྦེ་འབདཝ་ད་ལུ་ག་དཔེ་ཆ་ཐོབ་མི་འདི་ཏེ་ལེགས་ཤོམ་སྦེ་བསྡུ་སྒྲུབ་འབད་དེ་གིས་སྦེ་ཏེ་ག་དེ་དྲག་དྲག། ཏེ་ཨ་ནི་སྦེ་ལྷག་པར་དུ་སྒྲོལ་མ་འབུམ་ཚོགས་སྡེ་ཚན་གྱི་ཏེ་ད་འགོ་ཁྲིདཔ་གི་ཁ་ཐུག་ལས་ཏེ་ང་ལུ་ད་སྒྲོལམ་འདི་ག་དེ་དྲག་དྲག་ཅིག་ཏེ་ཁྱོད་ཀྱིས་རྒྱས་ཤིང་རྒྱས་པ་སྦེ་བཤད་གནང་ཟེར་ལོ་ཅིག་ར་ཏེ་ང་ལུ་དེ་སྦེ་བསྐུལ་མ་འབད་དེ་ཡོད། ད་ཨ་ནི་ལས་བརྟེན་ཏེ་ད་སྒྲོལ་མ་འབུམ་ཚོགས་རྐྱངམ་ཅིག་མེན་ལགས། ད་དེ་ནང་ལུ་ད་ང་བཅས་ར་ཡོངས་འབྲེལ་འདི་ཚུ་ནང་པ་ད་ད་རེས་ནངས་པ་ག་ཏེ་ཁྱབ་སྟེ་འགྱོཝ་མས། ཏེ་ག་གིས་ར་ཉན་ཏེ་འབད་ས་ཅིག་རུང་དེ་ལུ་ཏེ་རྗེ་བཙུན་སྒྲོལ་མའི་གི་སྐོར་ལས་ད་ལོ་རྒྱུས་གང་ལ་གང་འཚམ་ཅིག། ཏེ་ད་ད་ལྟོ་ང་ར་གིས་བཤད་མི་འདི་ཚུ་ཆ་མཉམ་ང་ར་གིས་བཟོ་བཟོཝ་མེན། རོགས་མཁས་པ་ཚད་ལྡན་ཨ་ནི་འདི་ཚུ་དེ་ལས་སངས་རྒྱས་ཀྱི་གསུང་དེ་ལས་ཏེ་ཨ་ནི་འདི་ཚུ་ནང་ལས་ཚུར་ག་གསུངས་བཞག་མི་འདི་ཏེ་ང་ར་གིས་ག་ལ་ག་ཤེས་ཅིག་ཏེ་ཕར་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ཏེ་ཁྱེད་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། རྒྱལ་ཡུམ་སྒྲོལ་མ་ཁྱོད་སྐུ་ཅི་འདྲ་དང་། འཁོར་དང་སྐུ་ཚེའི་ཚད་དང་ཞིང་ཁམས་སོགས། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག།